སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་ལས་རིམ་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ། བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཏེ་བཀྲ་ཤིས་བསམ་གྲུབ་འདི་ནོར་བུའི་སྟངས་གསེབ་ཀྱི་འདེམས་ཁོངས་ཀྱི་འཐུས་མི་བཙག་འཐུ་གི་དོན་ལས་ཚོགས་པའི་གི་འདེམས་ངོ་སྦེ་བཏོན་ནུག། དེ་ཡང་ཁོ་གིས་མི་སེར་དམངས་གཙོའི་ཚོགས་པའི་གི་འདེམས་ངོ་ཕུན་ཚོགས་དོན་གྲུབ་དང་གཅིག་ཁར་ལུ་དོ་འགྲན་འབད་ནི་མས། ཏེ་ཁོང་འདེམས་ངོ་གཉིས་ཆ་ར་གིས་སྤྱི་ལོ་2023ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དོ་འགྲན་འབད་ཡོད་རུང་བཙག་འཐུ་གྲུབ་མ་ཚུགསཔ་ཨིན་མས། འཐུས་མི་བཙག་འཐུ་དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་4གི་ཚེ་འགོ་འདྲེན་འཐབ་ནི་ཨིནམ་ད་དེ་ཡང་འདེམས་ཁོངས་དེ་ནང་ལས་ལྡོག་ཕྱོགས་ཚོགས་པའི་གི་འཐུས་མི་བཀྲ་ཤིས་རྡོ་རྗེ་དེ་དགོངསམ་ཞུ་ཡི་གི་ཤུལ་མ་འདེམས་ཁྲི་སྟོངམ་ཐོན་ཡོདཔ་ཨིན། སྐྱེས་ལོ་53ལང་མི་བཀྲ་ཤིས་བསམ་གྲུབ་ཀྱིས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཅིག་ཨིན་མི་བཀྲ་ཤིས་བསམ་གྲུབ་ལུ་ཨོསི་ཊྲི་ཡ་ལུ་ཡོད་པའི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལས་གངས་རི་ནགས་ཚལ་ནང་ཚན་རིག་གི་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2023ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འབྲུག་མཐུན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པའི་འདེམས་ངོ་དེ་སྐྱེས་ལོ་40ལང་མི་ཕུན་ཚོགས་དོན་གྲུབ་ཨིན་མས། ཏེ་ཁོ་ལུ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ལས་དམིགས་བསལ་གྱི་དངུལ་འབྲེལ་ཤེས་ཡོན་དང་གཅིག་ཁར་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2018ལུ་མི་སེར་དམངས་གཙོའི་ཚོགས་པའི་འདེམས་ངོ་སྦེ་མ་འཐོན་པའི་ཧེ་མ་ཀྲོང་གསར་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་འཛིན་སྐྱོང་པ་སྦེ་ཕྱག་ཞུ་ནུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་སྲིད་དོན་ཚོགས་པ་ཚུ་གིས་ཁོང་རའི་འདེམས་ངོ་གི་ཞུ་ཡིག་ཚུ་གཟའ་ཉིམ་གི་ཧེ་མ་ལས་བཙུགས་དགོ་ཟེར་བཤད་ཅི། དེ་ལས་བཙག་འཐུའི་བསྐུལ་བསྒྲགས་ཚུ་གཟའ་ཟླཝ་ལས་འགོ་བཙུགས་ཏེ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཚེ་མཇུག་བསྡུ་དགོ་ནི་ཨིནམ་ད་དེ་ཡང་ཚོགས་རྒྱན་གྱི་ཉིནམ་རན་པ་ལུ་དུས་ཡུན་ཆུ་ཚོད་48ཀྱི་ཧེ་མ་ཨིན་མས། ཏེ་མི་མང་རྩོད་འགྲན་འདི་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་14གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། ད་རེས་ནོར་བུའི་སྟངས་གསེབ་ཀྱི་འདེམས་ཁོངས་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་7800ལྷགཔ་ཅིག་ཡོདཔ་ཨིན་མས། ཏེ་ནོར་བུའི་སྟངས་གསེབ་ཀྱི་འདེམས་ཁོངས་ནང་ལས་གཞུང་སྐྱོང་ཚོགས་པ་འཐུས་མི་ཚར་གཉིས་དང་ལྡོག་ཕྱོགས་ཚོགས་པའི་འཐུས་མི་ཚར་གཉིས་བཙག་འཐུ་གྲུབ་སྟེ་ཡོདཔ་ལས་ད་རེས་ཀྱི་དུས་མིན་བཙག་འཐུ་ནང་དོ་འགྲན་ཅན་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་དན་ཅི་ཁྲོམ་གྱི་ཉེ་འདབས་ལུ་འཕྲལ་སྒམ་ཅིག་ཁ་ལུ་གླངམོ་ཆེ་ཅིག་མཐོང་མི་འདི་ས་གོ་འདི་ནང་ལས་ཕར་འཁྱམས་ཏེ་ར་ཡོདཔ་མ་ཚད་རྒྱུ་དངོས་ཚུ་ལུ་ཡང་གནོད་པ་བཀལ་ནི་འགོ་བཙུགས་ཏེ་འབད་འདུག། ཏེ་དེ་ཡང་ཁ་ཙ་ཕྱི་རུ་གླངམོ་ཆེ་འདི་གིས་གཞུང་ལམ་ཁ་ལུ་བཞག་སྟེ་ཡོད་མི་རྐང་འཁོར་བའིཀ་ཅིག་མེདཔ་བཏང་ནུག། མ་གཞི་ཏེ་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་ས་གོ་འདི་ནང་ལས་ཚར་ལེ་ཤ་ཅིག་ར་བདའ་བཏང་ནི་གི་རྩིས་རྐྱབ་ཡོད་རུང་ཏེ་ལཱ་འགོ་འདི་འགྱོ་མ་བཏུབ་པར་འདུག། ད་རེས་ཏེ་ནགས་ཚལ་འགོ་དཔོན་ཚུ་གིས་གནས་སྟངས་འདི་ལྟ་རྟོག་འབད་བའི་སྒང་ར་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་ལྔ་པའི་གི་28ཆད་པའི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ལེགས་པའི་དོན་འགྲུབ་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གཤིན་པའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནམ་རྩིས་རང་ཟླ་ལྔ་པའི་གི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཏེ་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། AB ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2 སྤྱི་ཟླ་བདུན་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨོ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བཙག་གནང་ནི་ཟེར་ཨིན་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨོ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བཙག་གནང་ནི་ཟེར་ཨིན་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2་སྤྱི་ཟླ་བདུན་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་མཇལ་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བཏོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན། ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ། ཏེ་མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རེས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་ཤེས་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་ཏེ་ག་ནི་ཡང་མེད། ཏེ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངམ་མས་སྨོ་ལགས། གསུངས་ཏེ། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ ད་མར་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མར་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རཱནསི་འབད་བ་ཅིན་ཕྲེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་ཌོ་ཨཱར་ཡན་ལོ། དེ་ལས་དྭགས་པོ་གི་ཁ་ལོ། བྲོ་སྐད་ལོ། བྲོ་སྐད་ལོ། ལ་ཁ་ལོ། དེ་ལས་ཏེ་ཁེངས་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20་དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་གྱངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100་ལྷགཔ་ཅིག་འདུག་ཟེར་སྨོ་པ་ལགས། ཏེ་7100་ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200-300་འི་བར་ན་འདུག་ཟེར་སྨོ་ལགས། ཏེ་200-300་དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230་ལྷགཔ་ཅིག་འདུག་ཟེར་མས། ལ་ལུ་290་དེ་ཅིག་འདུག་ཟེར་མས། ལ་ལུ་300་ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200-300་གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་དེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུར་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་འགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོགཔ་ཨིན་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་ འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་བཤདཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་པོ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གི་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་འདི་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་ཀྱི་འདི་ཚུ་ཏེ་དང་ཕུ་འབདན་རྫོགས་ཀྱི་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལེགས་པའི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡིག་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ད་ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་འདུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས་གཙོ་བོ། ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་ཧེ་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མང་ཅིག་114མས། དེ་ཕར་དཔང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡར་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གིས་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནི་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་སླབ་ཐོག་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལ་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་སྦེ་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གིས་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ། ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མེན་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གིས་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁ་ཡི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཨིན་མས་ལགས། ལགས། 27ནང་ལུ། དེ་སྔ་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གི་གི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེས་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་ད་རེས་ནངས་པ་ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་ཏེ་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ཏེ་ཨ་ནི་བཞུགསཔ་ད་ཁོ་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྔ་ཡར་བོད་མངའ་རིས་ཀྱི་ཁོངས་སུ་ཨིན་མི་ལགས། གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ཨ་ནི་རྩྭ་ཐང་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཙི་རེ་ཤེས་མི་འདི་ཁོང་པ་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་ལགས། རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་ལགས། རྩྭ་ཐང་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཡང་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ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 ། ཏེ་ད་དེ་གུ་ལུ་ཨ་ཙི་ཙི་ལྷོད་པས། ལགས། ཨ་ཙི་ཙི་ཐེབས་ད་ཁ་ཕྱེ་ད་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་གཙང་དར་བ་དེ་བཟུམ་སྦེ་དབྱངས་ཅན་མ་དང་པ་ཎི་བ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབ་མ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབ་མ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབ་མ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབ་མ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་ཀྱིས་དྲིན་མ་ས་ཞུན་ཁ་གིས་ཞུ་མ་ས་བའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོ་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་སེ་ཁུངས་སུ་རྐྱབ་བཅུད་བསྡུ་ཚུལ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་འདི་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ལགས། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རུང་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་གོ་འདི་ནི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར། ཤཱཀྱ་ཟེར། ཝཱ་ར་ཎ་སི་ཟེར། སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་སྦེ་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར། ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ། ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནེམ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་ གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཊར་གེཊ་ལེང་གུ་ཨེཇ་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ། ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་བསྒྱུར་ཟེར། ད་ཨ་ནི་མ་པ་ཐད་ལོག་བསྒྱུར་བ་ཟེར་ཕར་སྒྲ་སྒྱུར་བམ་གི་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་བསྒྱུར་ཟེར་སླབ་མི་འདི་ཨིན་ལགས། དེ་ཡང་ཐད་བསྒྱུར་ཟེར་མི་འདི་ང་བཅས་ཁྲིད་ཁྲིད་ཚིག་བསྒྱུར་ཟེར་སླབ་ཨིན། དེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་བསྒྱུར་དོན་བསྒྱུར་ཐད་བསྒྱུར་ལས་ད་ཐད་ལོག་བསྒྱུར་བ་ཟེར་སླབ་རུང་ལོག་བསྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ཕར་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ད་བསྒྱུར་ནི་གི་སྐད་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཊར་གེཊ་ལེང་གུ་ཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་བསྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག། ལགས། ང་ཚུ་རྒྱ་ཤི་ནང་སྦེ་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་བསྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་བསྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་འདི་ནང་ལུ་དོན་བསྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་བསྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ལགས། ཏེ་དེ་ལས་ད་ཐད་བསྒྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་བསྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་འདི་ནང་ལུ་བཏང་པ་ཕྱི་བཞིན་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བདག་འཛིན་འབད་དགོ་པ་ཐད་བསྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་བསྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་བཏངམ་མས། ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདི་ལུ་ཏེ་ཨ་ནི་ཚུར་གཙོ་བོ་ར་ཚུར་ལྟོས་དགོ་པས་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར་ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོ་རོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར། ཏེ་པོ་རོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོ་རོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར་བཞག། ལགས། གཅིག་ཨེཌ་མི་ནིས་ཊེ་ཊིབ་ཊེ་རེན་སི་ལེ་ཤཱན་ཟེར། ཨ་ནི་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་ཊིབ་ཊེ་རེན་སི་ལེ་ཤཱན། དེ་ལས་གཅིག་འདི་ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་བཞི་ག་ཅི་ལུ་བཞག་སྟེ་གི་སྦེ་བཞག་པས་ན་ཟེར་མ་ཚད་གསལ་པོ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གི་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་ཁྱད་རིག་ཡོན་ཏན་དེ་ཚུ་ག་ཅི་དགོ་ག་ཟེར་ལྟ་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་སྦེ་གསུང་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ལྟ་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་23ལས་30ཚུན་དེ་ལས་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཚན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་འཐུ་འགྲེམས་སྟོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075སྦེ་སྤྱི་ཟླ་8པའི་ཕྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་བདུན། གཞུང་གིས་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ནང་འདྲེན་མང་སུ་སྦེ་འབད་དེ་བསགས་བཞག་ནི་ལས་བཀག་ནི་གི་དོན་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། ཀྲོང་གསར་རྫོང་ཁག་ནོར་བུའི་སྟག་གསེབ་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་བྷུ་ཊཱན་རྟེན་འབྲེལ་ཚོགས་པའི་གི་ནང་ལས་བཀྲ་ཤིས་བསམ་གྲུབ་དང་མི་སེར་དམངས་གཙོ་ཚོགས་པའི་གི་ནང་ལས་ཕུན་ཚོགས་དོན་གྲུབ་ཀྱིས་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ཚོགས་ཀྱིས་འབྲུག་གི་ནང་ཁྲལ་ཁྲལ་གྱི་དཔྱད་ཡིག་འདི་སང་ཕོད་སྤྱི་ཟླ་དང་པའི་གི་ནང་ལས་བསྟར་སྤྱོད་འབད་ནི་སྦེ་ཆ་འཇོག་གནང་བའི་གི་ཤུལ་མ་གཞུང་གིས་ད་རེས་ཀྱི་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཆང་དང་ཏེ་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་ཡང་ཚོང་པ་ཚུ་གིས་ཁྲལ་གྱི་ལམ་ལུགས་གསརཔ་འདི་ལག་ལེན་མ་འཐབ་པའི་ཧེ་མ་ཐོན་སྐྱེད་འདི་ཚུ་མང་སུ་སྦེ་ནང་འདྲེན་འབད་དེ་སྦེ་བསགས་བཞག་ནི་ལས་བཀག་ནི་གི་དོན་ལུ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ནང་འདྲེན་འབད་མི་ཚུ་གིས་ཐོན་སྐྱེད་འདི་ཚུ་མཁོ་སྒྲུབ་འབད་ནི་གི་དོན་ལས་ནང་འདྲེན་གྱི་ཆོག་ཐམ་ཚུ་དགོ་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཐོན་སྐྱེད་འདི་ཚུ་ཡང་དུས་ཅི་སྤྱི་ཟླ་11པ་ཚུན་ཚོད་ཚད་གཅིག་ལས་བརྒལ་ནང་འདྲེན་འབད་མི་ཆོག་ནི་ཨིནམ་ད་ལས་ཁུངས་འདི་གིས་སྤྱི་ཟླ་12པའི་ནང་ལས་ཐོན་སྐྱེད་འདི་ཚུ་མ་པ་ལས་ར་ནང་འདྲེན་འབད་མི་བཅུག་ནི་ཨིན་མས། དེ་གིས་སྦེ་ལས་ཁུངས་འདི་དང་འཁྲིལཝ་ད་སྤྱི་ཟླ་11པའི་ནང་ནང་འདྲེན་འབད་མི་ཐོན་སྐྱེད་ཚུ་གིས་སྤྱི་ཟླ་12པའི་དགོས་མཁོ་ཚུ་སྒྲུབ་དགོ་ཟེར་བཤད་ཅི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་བཟོ་ཡོད་པའི་ཆང་གི་རིགས་ཚུ་ཡང་ཟླ་རིམ་གྱི་ཐོ་བཀོད་དང་འཁྲིལ་ཏེ་ངོས་འཛིན་འབད་དེ་ཡོད་པའི་སིལ་ཚོང་པ་ཚུ་ལུ་རྐྱངམ་ཅིག་བཙོང་བཅུག་ནི་ཨིན་མས། དེ་མ་ཚད་མི་ངོ་རྐྱང་ཚུ་ལུ་ཡང་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་ནི་སྦེ་འདུག། དེ་ཡང་དཔེ་འབད་བ་ཅིན་མི་ངོམ་རེ་གིས་རང་སྤྱོད་ནི་གི་དོན་ལུ་ཟླཝ་རེ་ནང་ཏམ་ཁུ་ཕུད་རྡོག་ 800 ལས་བརྒལ་ནང་འདྲེན་འབད་མི་ཆོག་ནི་ཨིན་མས། ཚོང་པ་ཡོད་རུང་ཡོད་ཚད་ཅིག་གིས་ཏེ་ནང་ཨ་ནི་ཅ་རྣམ་གསུམ་འདི་ང་བཅས་ཀྱིས་ནང་འདྲེན་འབད་མི་བཅུག་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཁོང་ཚོང་པ་ག་དེམ་ཅིག་གིས་ནང་འདྲེན་འབད་དེ་འདུག་ག་ཁོང་ལུ་རྐྱངམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། ཏེ་འགོ་དཔོན་ཚུ་དང་འཁྲིལཝ་ད་ཚོང་པ་ཚུ་གིས་ཐོན་སྐྱེད་དེ་ཚུ་ཁྲལ་མ་བཀལ་བའི་ཧེ་མ་མང་སུ་སྦེ་ནང་འདྲེན་འབད་དེ་བསགས་བཞག་ཞིནམ་ལས་ཤུལ་ལས་གོང་མཐོ་སུ་སྦེ་བཙོང་ནི་གི་ཉེན་ཁ་འདུག་ཟེར་བཤད་ཅི། མི་སེར་མངམ་གིས་ར་ར་ཤན་གན་ད་འདི་བཞེསཔ་མས་པ། ཏེ་ད་ལྟོ་གི་གོང་ཚད་འབད་བ་ཅིན་ད་དངུལ་ཀྲམ་ 70 80 སྦེ་བཙོངམ་མས་ལགས། བཅའ་ཁྲིམས་འདི་གསརཔ་སྦེ་བཏོནམ་ད་ལུ་ཏེ་གོང་ཚད་འདི་ 110 དེམ་ཅིག་ལུ་ཡར་སེང་འགྱོཝ་མས་ཟེར་ཞུ་ནི། ཏེ་ང་བཅས་ཚོང་པ་འདི་ཚུ་གིས་ནངས་པ་གནངས་ཚེ་གོང་ཚད་ཡར་སེང་སྦེ་འགྱོཝ་ད་ལུ་ཏེ་ཁེ་སང་གི་དོན་ལས་ད་ལྟོ་ལས་ར་སི་ཊོག་པའི་ལིང་སྦེ་བསགས་བཞག་སྦེ་ཏེ་འབད་ནི་གི་ཉེན་ཁ་འདུག་ཟེར། ཨིན་རུང་ཁོ་གིས་སླབ་མི་ནང་ཚད་འཛིན་གྱི་ཐབས་ལམ་བཏོན་མི་ཚུ་གིས་སྟབས་མ་བདེཝ་ཚུ་སེལ་ཚུགས་ཟེར་ཨིན་མས། ཏེ་དབང་འཛིན་ཚུ་གིས་ག་དེམ་ཅིག་སྦེ་དུས་ཚོད་འདི་ནང་ཐོན་སྐྱེད་ཚུ་བསགས་བཞག་མི་དང་ཡང་ཅིན་གོང་ཚད་ཡར་སེང་འབད་ས་བདའ་ཟུན་པ་ཅིན་ནང་འདྲེན་གྱི་ཆོག་ཐམ་ཆ་མེད་བཏང་ནི་ཨིནམ་མ་ཚད་ཉེས་བྱ་ཚུ་ཡང་བཀལ་འོང་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་འབྲུག་གི་ནང་ཁྲལ་ཁྲལ་གྱི་དཔྱད་ཡིག་འདི་ཧེ་མའི་ཟླཝ་ནང་ཆ་འཇོག་གནང་ཡོདཔ་ད་དེ་ཡང་གཟུགས་ཁམས་ལུ་གནོད་པའི་ཐོན་སྐྱེད་ཚུ་སྤྱོད་ནི་ལས་བཀག་སྟེ་ཡུན་བརྟན་གྱི་འཕྲོད་བསྟེན་འདི་ཡར་དྲག་བཏང་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་དན་ཅི་ཁྲོམ་གྱི་ཉེ་འདབས་ལུ་འཕྲལ་ཁམས་ཅིག་ཁར་ལུ་གླངམོ་ཆེ་ཅིག་མཐོང་མི་འདི་ས་གོ་འདི་ནང་ལས་ཕར་འཁྱམས་ཏེ་ཡོདཔ་མ་ཚད་ཏེ་རྒྱུ་དངོས་ཚུ་ལུ་གནོདཔ་བཀལ་ནི་འགོ་བཙུགས་ཏེ་སྦེ་འདུག། དེ་ཡང་ཁ་ཙ་ཕྱི་རུ་གླངམོ་ཆེ་འདི་གིས་གཞུང་ལམ་ཁར་བཞག་སྟེ་ཡོད་མི་རྐང་འཁོར་བའིཀ་ཅིག་མེདཔ་བཏང་ནུག། མ་གཞི་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་ས་གོ་འདི་ནང་ལས་ཚར་ལེ་ཤ་ཅིག་ར་བདའ་བཏང་ནི་གི་རྩིས་རྐྱབ་ཡོད་རུང་ཏེ་ལཱ་འགོ་འདི་འགྱོ་མ་བཏུབ་པར་འདུག། ད་རེས་ནགས་ཚལ་འགོ་དཔོན་ཚུ་གིས་ཏེ་གནས་སྟངས་འདི་ལྟ་རྟོག་འབད་བའི་བསྒང་ར་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་བཀྲ་ཤིས་བསམ་གྲུབ་འདི་ནོར་བུའི་སྟག་གཟིག་གི་འདེམས་ཁོངས་ཀྱི་དུས་མིན་བཙག་འཐུ་གི་དོན་ལས་ཚོགས་པའི་འདེམས་ངོ་སྦེ་བཏོན་ནུག། དེ་ཡང་ཁོ་གིས་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་དང་གཅིག་ཁར་ལུ་དོ་འགྲན་འབད་ནི་ཨིན་མས། ཏེ་ཁོང་འདེམས་ངོ་གཉིས་ཆ་ར་གིས་སྤྱི་ལོ་2023ལུ་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་དོ་འགྲན་འབད་ཡོད་རུང་བཙག་འཐུ་གྲུབ་མ་ཚུགསཔ་ཨིན་མས། དུས་མིན་བཙག་འཐུ་དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་4གི་ཚེ་འགོ་འདྲེན་འཐབ་ནི་ཨིནམ་ད་དེ་ཡང་འདེམས་ཁོངས་དེ་ནང་ལས་ལྡོག་ཕྱོགས་ཚོགས་པའི་གི་འཐུས་མི་བཀྲ་ཤིས་རྡོ་རྗེ་དེ་དགོངསམ་ཞུ་བའི་གི་ཤུལ་མ་འདེམས་ཁྲི་སྟོངམ་ཐོན་ཡོདཔ་ཨིན། སྐྱེས་ལོ་53ལང་མི་བཀྲ་ཤིས་བསམ་གྲུབ་ཀྱིས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཅིག་ཨིན་མི་བཀྲ་ཤིས་བསམ་གྲུབ་ལུ་ཨོསི་ཊི་རི་ཡ་ལུ་ཡོད་པའི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལས་གངས་རི་ནགས་ཚལ་ནང་ཚན་རིག་གི་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2023ལུ་རྒྱལ་ཡོངས་ཚོགས་འདུའི་བཙག་འཐུ་ནང་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པའི་འདེམས་ངོ་དེ་སྐྱེས་ལོ་40ལང་མི་ཕུན་ཚོགས་དོན་གྲུབ་ཨིན་མས། ཏེ་ཁོ་ལུ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ལས་དམིགས་བསལ་གྱི་དངུལ་འབྲེལ་ཤེས་ཡོན་དང་གཅིག་ཁར་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2018ལུ་མི་སེར་དམངས་གཙོའི་ཚོགས་པའི་འདེམས་ངོ་སྦེ་མ་འཐོན་པའི་ཧེ་མ་ཀྲོང་གསར་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་འཛིན་སྐྱོང་པ་སྦེ་ཕྱག་ཞུ་ནུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་སྲིད་དོན་ཚོགས་པ་ཚུ་གིས་ཁོང་རའི་འདེམས་ངོ་གི་ཞུ་ཡིག་ཚུ་གཟའ་ཉིམ་གི་ཧེ་མ་ལས་བཙུགས་དགོ་ཟེར་བཤད་ཅི། དེ་ལས་བཙག་འཐུའི་བསྐུལ་བསྒྲགས་ཚུ་གཟའ་ཟླཝ་ལས་འགོ་བཙུགས་ཏེ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཚེ་མཇུག་བསྡུ་དགོ་ནི་ཨིནམ་ད་དེ་ཡང་ཚོགས་རྒྱན་གྱི་ཉིནམ་རན་པ་ལུ་དུས་ཡུན་ཆུ་ཚོད་48ཀྱི་ཧེ་མ་ཨིན་མས། ཏེ་མི་མང་རྩོད་འགྲན་འདི་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་14གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། ད་རེས་ནུབ་པའི་ཏང་སྲིད་སྤྱིའི་འདེམས་ཁོངས་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་7800ལྷགཔ་ཅིག་ཡོདཔ་ཨིན་མས། ཏེ་ནུབ་པའི་ཏང་སྲིད་སྤྱིའི་འདེམས་ཁོངས་ནང་ལས་གཞུང་སྐྱོང་ཚོགས་པ་འཐུས་མི་ཚར་གཉིས་དང་ལྡོག་ཕྱོགས་ཚོགས་པའི་འཐུས་མི་ཚར་གཉིས་བཙག་འཐུ་གྲུབ་སྟེ་ཡོདཔ་ལས་ད་རེས་ཀྱི་དུས་མིན་བཙག་འཐུ་ནང་དོ་འགྲན་ཅན་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤར་ལྷོ་ཨེ་ཤི་ཡ་ལུ་སྨན་ཟ་ནི་གི་སྲོལ་འདི་ཡར་སེང་འགྱོ་སྟེ་ཡོདཔ་མ་ཚད་ནདཔ་ཚུ་གིས་སྨན་ཚུ་ཟ་བའི་སྐབས་ཉེན་སྲུང་དང་ཕན་ཐོགས་ཡོདཔ་མ་ཚད་བརྟག་དཔྱད་ཡང་ལེགས་ཤོམ་ཡོདཔ་སྦེ་བརྩི་དོ་ཡོདཔ་ཨིན་མས། ཨིན་རུང་ཤར་ལྷོ་ཨེ་ཤི་ཡ་སྨན་རིགས་རྒྱུན་སྐྱོང་དབང་འཛིན་གྱིས་ད་ལས་ཕར་སྨན་དང་སྨན་གྱི་ཅ་ཆས་ཚུ་སྤུས་ཚད་ཅན་དང་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་འབྲུག་རྒྱལ་ཁབ་འདི་སྨན་རིགས་རྒྱུན་སྐྱོང་གི་ལུང་ཕྱོགས་ལྟེ་བ་སྦེ་ངོས་འཛིན་འབད་ནུག། ཏེ་དེ་འབདཝ་ལས་ད་ལས་ཕར་འབྲུག་པའི་འགོ་དཔོན་ཚུ་ལུ་སྦྱོང་བརྡར་བྱིན་ནི་དང་དབང་འཛིན་འདི་གི་འོག་ལུ་ཡོད་པའི་གི་རྒྱལ་ཁབ་ཚུ་ལུ་ཡང་ལྕོགས་གྲུབ་གོང་འཕེལ་གྱི་རྒྱབ་སྐྱོར་ཚུ་འབད་ནི་ཨིན་མས། འཛམ་གླིང་གསོ་བའི་ཚོགས་པའི་འགོ་དཔོན་ཚུ་གིས་འབད་བ་ཅིན་སྨན་རིགས་ཚུ་གི་སྤུས་ཚད་ལེགས་ཤོམ་མེད་པའི་སྐོར་ལས་སྙན་ཞུ་འབད་མི་ཡར་སེང་འགྱོ་མི་དེ་གིས་ལུང་ཕྱོགས་ནང་ལམ་ལུགས་གསརཔ་བཙུགས་དགོཔ་ཐོན་ཡི་ཟེར་ཨིན་མས། དེ་ཡང་ད་ལྟོ་ཚུན་ཚོད་ཀྱི་རིང་ལུ་ཤར་ལྷོ་ཨེ་ཤི་ཡའི་སྨན་རིགས་རྒྱུན་སྐྱོང་དབང་འཛིན་གྱིས་རྒྱལ་ཁབ་ཚུ་གིས་སྨན་བཟོ་ནི་དང་བཀྲམ་ནི་དེ་ལས་ཐོ་བཀོད་འབད་ནི་ཚུ་འཛམ་གླིང་གསོ་བའི་ཚོགས་པའི་ལམ་ལུགས་ལུ་བརྟེན་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཐད་ཁར་ལུ་ལྷོདཔ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་སྤུས་ཚད་མེད་པའི་གི་སྨན་ཡང་ན་ཉེན་སྲུང་མེད་པའི་གི་སྨན་འདྲཝ་འདི་གནམ་མེད་ས་མེད་ཅིག་ང་བཅས་ཀྱིས་ཐོན་ཐོནམ་མེད། ཨིན་དེ་འབད་རུང་རེ་རེ་གཉིས་གཉིས་ཐོན་མི་འདི་ཚུ་ཡང་ང་བཅས་ཀྱིས་ད་རེས་ནངས་དུས་འཕྲལ་ལས་ར་ང་བཅས་རའི་ཁ་ཐུག་ལས་སྨན་ཁང་འབད་རུང་འདྲ་ཏེ་ང་བཅས་ར་གི་སྨན་གྱི་ཚོང་ཁང་ནང་ལུ་འབད་རུང་འདྲ་དུས་འཕྲལ་ལས་ང་བཅས་ཁ་ཐུག་ལས་འདི་ཚུ་བཏོན་གཏང་དགོ་པས། ཨ་ནི་སྦེ་ར་ཨ་ནི་འབད་དོ་ཟེར་ཞུ་ནི་ལགས། ཏེ་ད་རུང་ཁོ་གིས་སླབ་མིའི་ནང་ནདཔ་ཚུ་སྤུས་ཚད་དང་ཉེན་སྲུང་མེད་པའི་སྨན་བཟའ་མི་ལུ་བརྟེན་གཞན་མི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་དང་གཅིག་ཁར་འཕྲལ་ཁམས་ཅིག་ཁར་ཚོགས་མི་ཞལ་འཛོམས་ཀྱི་སྐབས་ལུ་འབྲུག་རྒྱལ་ཁབ་འདི་སྨན་རིགས་རྒྱུན་སྐྱོང་གི་ལུང་ཕྱོགས་ལྟེ་བ་སྦེ་ངོས་འཛིན་འབད་དེ་ཡོད་མི་དང་བསྟུན་སྨན་གྱི་སྤུས་ཚད་ཡར་དྲག་གཏང་ནི་གི་སྦྱོང་བརྡར་གྱི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གེ་སར་རྒྱལ་པོ་བཟོ་རིག་གཙུག་ལག་སློབ་སྡེ་གཉིས་ཀྱིས་འཛམ་གླིང་གསོ་བའི་ཚོགས་པ་གཅིག་ཁར་མཉམ་འབྲེལ་འབད་ནི་ཨིན་མས། མཁྱེན་རྒྱ་འདི་ཚུ་བྱུང་བའི་སྐབས་ལུ་དེ་གིས་སྦེ་ང་བཅས་ལུ་དུས་བསྟུན་གྱི་སྙན་ཞུ་འདི་ཚུ་སྨན་གྱི་གནོད་ཉེན་འབད་རུང་འདྲ་སྨན་གྱི་སྤུས་ཚད་ཀྱི་ཐད་ཁར་འབད་རུང་འདྲ་འདི་ཚུ་ང་བཅས་ཀྱིས་དུས་འཕྲལ་ལས་ང་བཅས་ར་གི་ཁ་ཐུག་ལས་དབང་འཛིན་གྱི་ཁ་ཐུག་ལས་མི་མང་ལུ་སྙན་ཞུ་འབད་ཚུགས་པའི་གི་ཏེ་གོ་སྐབས་ཅིག་འདུག་ཟེར། ཨིན་རུང་འགོ་དཔོན་ཚུ་གིས་ཞབས་ཏོག་འདི་ནམ་ལས་འགོ་བཙུགས་ཚུགས་ནི་ཨིན་ན་ད་ལྟོ་ཏན་ཏན་མི་ཤེས་པས་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལྟེ་བ་འདི་གིས་འབྲུག་ལུ་ནང་འཁོད་ལྕོགས་གྲུབ་ཡར་དྲག་གཏང་ཚུགས་ནི་ཨིནམ་མ་ཚད་མི་མང་ལུ་སྤུས་ཚད་དང་ཉེན་སྲུང་དང་ལྡན་པའི་སྨན་ཚུ་བྱིན་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གྲོང་གསེབ་ཀྱི་ས་གོ་ཚུ་ནང་ལུ་ཧེ་མ་རྒེད་འོག་ལྟེ་བའི་གི་ལམ་ཟེར་སླབ་སྲོལ་ཡོད་མི་རྫོང་ཁག་ལམ་གྱི་གནས་སྟངས་ཚུ་སོ་ནམ་ཞིང་ལམ་ཚུ་ལས་ཏེ་སྐྱོ་སུ་ཐལ་ཏེ་ཡོདཔ་ཨིན་མས། དེ་བཟུམ་སྦེ་གསེར་གྱི་ཐང་རྫོང་ཁག་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་ནཱ་ཐེངས་ར་ཉམས་བཅོས་འབད་རིན་དུ་ཡོད་མི་དང་བསྟུན་མི་ཚུ་གིས་ལམ་གྱི་གནས་སྟངས་འདི་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཀི་ལོ་མི་ཊར་12འབད་མི་ལམ་འདི་བདའ་སྟེ་ཧོ་ཀ་ཚུ་སྦོམ་སྦེ་ཐོན་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་དང་སྟབས་མ་བདེཝ་ཚུ་ཐོན་ཏེ་འདུག། ཏེ་ལམ་གྱི་གནས་སྟངས་སྐྱོ་ཤོས་འདི་ར་སྤུངས་བརྟན་ཆུ་རྒེད་འོག་གི་ལམ་ཁ་འབྱལ་དང་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་གི་བར་ན་ཡོདཔ་ཨིན་མས། འདི་ཡང་ས་གོ་ལེ་ཤ་ཅིག་ནང་རྩི་ནག་ཚུ་སྤོག་འགྱོ་སྟེ་ཡོདཔ་ལས་ལམ་འདི་སོ་ནམ་ཞིང་ལམ་ཅིག་བཟུམ་སྦེ་མཐོངམ་ཨིན་མས། ཏེ་ལམ་འདི་གསེར་གྱི་ཐང་སྤྱི་འོག་གི་ཁྱིམ་གུང་པ་300ལྷགཔ་ཅིག་གིས་མ་དོ་བར་སྤུངས་བརྟན་ཆུ་དང་རྩི་རང་སྟོད་ཀྱི་རྒེད་འོག་གི་མི་སེར་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སློབ་གྲྭ་ལྟེ་བ་ཡང་རོགས་རྩི་རང་སྟོད་ལུ་ང་བཅས་ལག་ལེན་འཐབ་དོ། དེ་ལས་སྨན་ཁང་ཡང་ད་ང་བཅས་ནད་ལ་སྨན་ཁང་ནད་ལ་ཨང་དང་པ་འདི་ཏེ་ཕར་ལས་ལག་ལེན་འཐབ་དོ་ཟེར། ཏེ་ང་བཅས་རྒེད་འོག་གཉིས་ཀྱི་མི་སེར་འདི་ཏེ་ག་ར་མཐུན་རྐྱེན་འདི་ཚུ་ཕར་རྩི་རང་སྟོད་ལས་ལག་ལེན་འཐབ་དགོཔ་སྦེ་འབདཝ་ད་ཏེ་སྣུམ་འཁོར་གྱི་ལམ་འདི་དཀའ་ངལ་སྦོམ་སྦེ་ཐོན་མི་སྒང་ལས་ཏེ་མི་སེར་ལུ་དཀའ་ངལ་སྦོམ་སྦེ་ར་ཕོག་དོ་ཟེར་ཞུ་ནི་ལགས། ཏེ་ཕར་ནང་འགྱོ་ནི་གི་དོན་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སྣུམ་འཁོར་ཆུང་ཀུ་གིས་འདི་རྩ་དང་པོ་ལས་ར་འགྱོ་མི་ཚུགས་ཟེར། ཨིན་ཅི་མིན་ཅི་ང་བཅས་བོ་ལེ་རོ་ལག་ལེན་འཐབ་སྟེ་ར་བོ་ལེ་རོ་ནང་ར་འགྱོ་དགོ། ཏེ་བོ་ལེ་རོ་ནང་འགྱོ་དགོ་ཟེརཝ་ད་བོ་ལེ་རོ་འདི་གྱངས་ཁ་ཆོདཔ་ཅིག་ལས་བརྒལ་མེད་ནི་འདི་གིས། ལམ་འདི་བདའ་སྟེ་ཧོ་ཀ་ཚུ་ཐོན་ཚར་ཏེ་ཡོདཔ་ལས་སྣུམ་འཁོར་ཆུང་བ་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་ལམ་འདི་ཨ་ལུ་ཚུ་སློབ་གྲྭ་ནང་བསྐྱལ་ནི་དང་ལེན་ནི་གི་དོན་ལས་ལག་ལེན་འཐབ་དགོ་པས། དེ་གིས་སྦེ་འཕྲལ་འཕྲལ་ར་འཁོར་ལོ་གི་འོག་ལུ་རྡོ་བཙུགས་ཏེ་རྒྱུན་འགྲུལ་འཐབ་དགོཔ་ཐོནམ་མས། ལམ་འདི་ལགས་གནམ་མེད་ས་མེད་མེདཔ་འགྱོ་འགྱོ་ཡི་ལགས། ཏེ་ཨ་ནི་ང་བཅས་རའི་ག་རི་ཆུང་ཀུ་འདི་ཚུ་འགྱོཝ་ད་འདི་འཕྲལ་འཕྲལ་ར་ལམ་ཁར་ར་ལུས་མས་ལགས། ཡར་དུང་མར་དུང་སྦེ། ཏེ་གནམ་མེད་ས་མེད་ཧོ་ཀ་སྦོམ་ཐོན་ཏེ་ཏེ་ང་བཅས་གནམ་མེད་ས་མེད་སྦོམ་སྟབས་མ་བདེཝ་ཅིག་ལགས་ནི་ལགས། ཐིམ་ཕུག་ལུ་འགྱོ་བའི་སྐབས་ལམ་བདའ་སྟེ་དམ་ཕུ་བརྒྱུད་དེ་འགྱོ་མི་དང་ཕྱདཔ་ད་གསེར་གྱི་ཐང་རྒེད་འོག་ལས་འགྱོ་མི་འདི་ཐུང་། ཏེ་ང་བཅས་ཀྱིས་ལམ་འདི་ཚོད་བསྲེ་ཚུ་བཀལ་ནི་གི་དོན་ལས་འཕྲལ་འཕྲལ་ར་ལག་ལེན་འཐབ་དོ། ཨིན་རུང་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་ཉམས་བཅོས་འབད་བ་ཅིན་ཕན་ཐོགས་ནི་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ལོ་10ལྷགཔ་ཅིག་གི་ཧེ་མ་རྩི་ནག་བཏང་པའི་ཤུལ་ཉམས་བཅོས་ཀྱི་ལཱ་སྦོམ་ཚུ་འབད་ས་མཐོང་ར་མ་མཐོང་ཟེར་ཨིན་མས། ད་རེས་རྩི་རང་སྟོད་རྫོང་ཁག་ལམ་བདའ་སྟེ་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་མི་ཚུ་གིས་གསེར་གྱི་ཐང་རྒེད་འོག་ལྟེ་བ་ཚུན་ལམ་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། འདི་དང་གཅིག་ཁར་གསེར་གྱི་ཐང་རྒཔོ་དང་འཁྲིལཝ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ལམ་གྱི་གནས་སྟངས་འདི་ཡར་དྲག་བཏང་ནི་གི་དོན་ལས་མ་དངུལ་བགོ་བཀྲམ་འབད་ནི་སྦེ་ཞལ་གྱིས་བཞེས་ཏེ་ཡོད་ཟེར་ཨིན་མས། ཅིག་སྐྱེལ་འདྲེན་ལྷན་ཁག་གི་བློན་པོ་ལུ་ཡང་ང་བཅས་ཁ་ཙ་ཁ་ཉིནམ་ཚར་གཅིག་དགོངས་སྐོར་ཡང་བཅར་ཡི་ལགས། དགོངས་སྐོར་ཡང་ཞུ་ཡི། ཏེ་བློན་པོ་གིས་ཞལ་གྱིས་བཞེས་ཅི་ལགས། ད་ཨ་ནཱ་ལས་ཕར་ད་ང་བཅས་ཨེ་ཌི་ཤ་ནཱལ་བ་ཇེཊ་ཟེར་སླབ་མས་ལགས། ཁ་སྐོང་གི་བ་ཇེཊ་མ་དངུལ་གནང་གེ་ཟེར། ཏེ་གནང་གེ་ཟེར་ཞུ་གསུངས་གནང་སྟེ་ཏེ་དེ་འབདཝ་ད་ད་ང་བཅས་ཐད་ཀར་དུ་ནཱ་ལགཔ་ཁར་ཐོབ་མ་ཚུགས་ནི་དེ་གིས་ཏེ་ནམ་གནང་འོང་ག་འདི་ང་བཅས་ཀྱིས་རྩ་དང་པོ་ལས་ར་ཞུ་མི་ཤེས་པས། ཏེ་ཨིན་དེ་ར་འབད་དེ་འབད་རུང་ང་བཅས་གསེར་གྱི་ཐང་རྒེད་འོག་དང་སྤུངས་བརྟན་ཆུ་རྒེད་འོག་འདི་རེ་ཞིག་སྦོམ་སྦེ་བསྐྱེད་དེ་ར་ཡོད། ཏེ་གསེར་གྱི་ཐང་འདི་རྩི་རང་རྫོང་ཁག་ལྟེ་བ་ལས་ཀི་ལོ་མི་ཊར་45ལྷགཔ་ཅིག་གི་ས་ཁར་ཆགས་ཏེ་ཡོདཔ་ལས་རྫོང་ཁག་འདི་ནང་རྒེད་འོག་12ཀྱི་གྲས་ལས་མཐའ་ཟུར་གྱི་རྒེད་འོག་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བོང་སྒོ་རྒེད་འོག་མེ་རི་རྩེ་མོ་གཡུས་ཁའི་མི་སེར་ཚུ་ཏེ་དུས་ཅི་ཆརཔ་ཆེ་སུ་སྦེ་རྐྱབ་མི་ལུ་བརྟེན་ཞིང་ཆུ་ས་སྤྱོད་ཞིང་ཏེ་ཆུ་ཞིང་ཚུ་ས་སྤྱོད་འབད་མ་ཚུགས་པར་ལུས་སོཔ་ཨིན་མས། ཏེ་གཡུས་ཚན་འདི་ནང་ལུ་ཞིང་ཆུ་མེདཔ་ལས་ལྕང་ལཱ་འདི་ཆར་ཆུ་ལུ་བརྟེན་རྐྱབ་སྟེ་སྦེ་ལོ་ངོ་བཅུ་ཕྲག་ལས་བཅད་དེ་སྦེ་སོང་ནུག། བོང་སྒོ་མེ་རི་རྩེ་མོའི་མི་སེར་ཚུ་དུས་ཅི་ཆརཔ་དུས་ཚོད་ཁར་རྐྱབ་པའི་རེ་བ་བསྐྱེད་དེ་སྒུག་སྡོད་དེ་ར་ལྕང་ལཱ་རྐྱབ་ནི་གི་དུས་ཚོད་ཕྱིས་སོཔ་ལས་བྱ་གཞི་ཚུ་ལཱ་འབད་མ་ཚུགས་པར་དེ་སྦེ་ར་ལུས་སོ་ནུག། ཨིན་རུང་མི་ལ་ལུ་ཅིག་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལས་བྱ་གཞི་ཚུ་ནང་གེ་ཛ་དང་མེམ་བྱ་དེ་ལས་གཞན་མི་ལོ་ཐོག་ཚུ་བཏབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཆརཔ་དུམ་གྲ་རེ་རྐྱབ་སྟེ་ཡོད་རུང་མི་ཚུ་གིས་སླབ་མིའི་ནང་དེ་སྒང་ལས་ལྕང་ལཱ་རྐྱབ་ནི་གི་དུས་ཚོད་ཕྱིས་སོ་ཡི་ཟེར་བཤད་ཅི། ད་ཆུ་དཀའ་ངལ་འདི་ཏེ་ད་ལྟོ་རྐྱངམ་ཅིག་མེན་མས་ལགས། ཧེ་མ་ལས་ར་ཡོད། དུས་ཅི་འདི་ད་མ་པ་ཅིན་ཨ་ནི་ག་ར་ལྕང་ལཱ་རྐྱབ་ནི་ཨིན་ལགས་ནཱ་ལས། ད་ནཱ་ལས་ག་ར་ལྕང་ལཱ་རྐྱབ་ནི་སྒུག་སྟེ་ར་སྡོད་དེ་ཟླཝ་ལྔ་ཚུན་ཚོད་འདི་སྒུག་སྡོད་ཡོད་ལགས། ཏེ་མ་པ་ར་ཏེ་ནམ་མཁའ་ལས་ཆརཔ་ཡང་མེད། འབད་ནི་འདི་གིས་ཏེ་གཞན་ཆརཔ་ཨ་རྟག་འབདན་ཏེ་རུང་དུས་ཚོད་ཁར་ཅིག་ཆརཔ་མ་པ་ཧ་ལམ་ཅིག་ཆརཔ་རྐྱབ་ནི་ཡོད་ལགས་ཟླཝ་ལྔ་ཚུན་ཚོད། ཏེ་དུས་ཅི་འདི་མ་པ་ར་མེད་ལགས། ད་ནཱ་མེམ་བྱ་བཙུགས་དོ་ལགས། ང་བཅས་ནཱ་ལས་ཕར་ལ་ལུ་ཅིག་གེ་ཛ་ཨ་ནི་སྦེ་ནཱ་མ་ནོ་ཟེར་སི་ཏ་སྦེ་གེ་ཛ་བཙུགས། ལ་ལུ་ཅིག་མེམ་བྱ་བཙུགས་དོ་ལགས། དཀའ་ངལ་འདི་ཏེ་སྦོམ་ཤོས་སྦོམ་ཤོས་ར་ད་ཆུ་འདི་ཨིན་ཏེ་ལགས། ད་ཆུ་འདི་མེད་པ་ཏེ་ད་མི་སེར་འདི་གནམ་མེད་ས་མེད་འོ་བརྒྱལ་ཏེ་ཡོད་པས་ལགས། དུས་ཅི་གནམ་ཆུ་ཡང་རྐྱབ་མ་བཏུབ་པར་ཏེ་ཞིང་པུ་ར་ཨ་ནི་སྦེ་པུ་ར་ས་ཆ་རྣམས་སྤོང་སྦེ་བཞག་སྟེ་ཡོད། ལྕང་ལཱ་རྐྱབ་མི་ཟེར་ཧ་ནཱ་ཁྲི་ལོང་ཐམས་ཅད་ནཱ་ལས་ཕར་བཞག། ལ་ལུ་གེ་ཛ་རྐྱངམ་ཅིག་སྦེ་བཏབ། ལ་ལུ་མེམ་བྱ་བཙུགས། ཉིནམ་འདི་གིས་པུ་ལས་ར་ཆརཔ་རྐྱབ་མ་བཏུབ་པར་ཆུ་ཅིག་ར་ཨིན་དུས་ཏེ་ལོ་ཐོག་ག་ཅི་འབད་རུང་མ་ཚོགསཔ་མེད། ད་མེ་རི་རྩེ་མོ་གི་འདི་ཆུ་འདི་སྟབས་མ་བདེཝ་འདི་ཨིན་གོང་ལས་ར་དེ་སྦེ་ར་ཐོན་ནི་འདུག་ལགས། ཏེ་མ་པ་འདི་ནང་གཞུང་གིས་མ་མཛད་པས་ན་ཟེར་བ་ཅིན་གནམ་མེད་ས་མེད་ཕྱག་ལཱ་སྦོམ་སྦེ་ར་མཛད་ནུག་ལགས། ཨིན་རུང་ཆུ་གི་རྐ་དང་ཏེ་ཁོང་ར་མར་ཨ་རིང་གི་གནས་སྟངས་འབདཝ་ད་ཏེ་ཆུ་གི་རྐ་འདི་མར་སྦེ་ཨ་རིང་ཡར་ལྟག་ལུ་འབདཝ་ད་ལུ་ཨ་ནི་འདི་མ་པ་ལས་བཀལ་མ་ཚུགས་པར་ད་ཨ་ནི་གནས་སྟངས་ཅིག་འདུག་ཟེར་ལགས། ཏེ་ཨིན་རུང་ཁོང་ར་ཆར་ཆུ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཏེ་དེ་སྦེ་ར་མཛད་དེ་འདུག་ལགས། དེ་འབདཝ་དུས་ཅི་སོངམ་ད་ལུ་ད་ཆར་ཆུ་འདི་ཏེ་དུས་ཚོད་ཁར་མེད་ནི་འདི་གིས་ཏེ་ཁོང་གིས་མར་མི་འདི་ཚུ་ལྕང་ལཱ་རྐྱབ་མ་ཚུགས་པར། ད་རུང་རྒཔོ་གིས་སླབ་མིའི་ནང་མེ་རི་རྩེ་མོ་ལུ་ཞིང་ཆུ་བཏོན་ནི་གི་དོན་ལས་འཆར་གཞི་སྦོམ་སྦེ་ར་ཡོད་ཟེར་ཨིནམ་ད་དེ་ཡང་ཧེ་མ་ལས་ཡོད་པའི་ཆུ་ཡི་རྐ་འདི་ཁ་ལས་ར་ཞིང་ཆུ་བཏོན་ནི་སྦེ་ཡོད་ཟེར་ཨིན་མས། ཨ་ཙི་ཅིག་ཧེ་མ་བལྟཝ་ད་ལུ་ད་མ་དངུལ་ལེགས་ཤོམ་ཅིག་སྦེ་བཞག་མ་ཚུགས་ནི་འདི་གིས་ཏེ་མཐར་ཕྱིན་མ་ཚུགས་མི་ད་ཨ་ནི་ཨིན་པས་ལགས། དུས་ཅི་འབད་བ་ཅིན་ང་བཅས་མ་དངུལ་ལས་འབོར་ཆེ་ཏོག་ཏོ་སྦེ་ར་ཏེ་དེ་སྦེ་བཞག་སྟེ་ཡོད་ལགས། ད་ཧེ་མ་གི་བཟུམ་ཅིག་འབད་བ་ཅིན་ད་ལཱ་འབདཝ་ད་གནས་སྟངས་ཨ་ཙི་ཅིག་ལེགས་ཤོམ་ཅིག་མ་འགྱོ་བཟུམ་ཅིག་སྦེ་མཇལ་ཡི་ལགས་ང་ར་གིས། ཏེ་ཨིན་རུང་ད་ཧེ་མ་འཆར་གཞི་སོ་སོ་འབདཝ་ད་འདི་ནང་ད་ཏེ་ཁ་གསལ་ཅིག་ཏེ་ང་གིས་ཞུ་ནི་མེད་ལགས། ཏེ་མ་པ་ད་ལྟོ་ང་ར་གིས་མཇལ་འབདཝ་ད་ཨ་ཙི་ཅིག་ཧེ་མ་གི་ནང་ལུ་ཏེ་ལཱ་འབདཝ་ད་ཨ་ཙི་ཅིག་བག་ཡངས་ཤོར་སོངམ་བཟུམ་ཅིག་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ཚར་གཅིག་ཆུ་བཏོན་སྦེ་ཏེ་ཚར་གཅིག་ཡར་རྐ་ཁ་ཡར་ཨ་རིང་ནང་ཏེ་བཀལ་དོ་ནུག་པ་ལགས། ཨིན་རུང་ཏེ་ནཱ་བ་འཕྲོ་མཐུད་མ་ཚུགས་པར་ཏེ་དེ་སྦེ་ལུས་ཐངས་བལྟ་བ་ཅིན། ཏེ་མི་ཚུ་གིས་སླབ་མིའི་ནང་ཞིང་ཆུའི་དཀའ་ངལ་འདི་ཧེ་མ་ལས་ར་ཡོད་ཟེར་ཨིན་མས། ད་རུང་ཁོང་གིས་ས་གཞི་ཚུ་ནང་ཚོད་བསྲེ་དང་ལོ་ཐོག་གི་ལཱ་ག་ཅི་ར་འབད་རུང་ཐོན་ཤུགས་ལེགས་ཤོམ་སྦེ་ཐོན་དོ་ཡོད་རུང་ཞིང་ཆུ་མེད་པར་དཀའ་ངལ་སྦོམ་སྦེ་ཡོད་ཟེར་བཤད་ཅི། ཨིན་རུང་ཞིང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ནི་སྦེ་ཡོདཔ་ལས་དེ་གིས་ས་གཞི་ཚུ་བཟའ་སྤྱོད་འབད་ཚུགས་ནི་ཨིནམ་མ་ཚད་འཚོ་བའི་གནས་སྟངས་ཡང་ལོག་སྟེ་ར་ཡར་དྲག་བཏང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ། གཞུང་གིས་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ནང་འདྲེན་མང་སུ་སྦེ་འབད་དེ་ས་བཞག་ནི་ལས་བཀག་ནི་གི་དོན་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། ཀྲོང་གསར་རྫོང་ཁག་ནོར་བུའི་སྟག་གསེབ་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་བྷུ་ཊཱན་རྟེན་འབྲེལ་ཚོགས་པའི་གི་ནང་ལས་བཀྲ་ཤིས་བསམ་གྲུབ་དང་མི་སེར་དམངས་གཙོ་ཚོགས་པའི་གི་ནང་ལས་ཕུན་ཚོགས་དོན་གྲུབ་ཀྱིས་དོ་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་དེ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་ལྔ་པའི་གི་28་ཆད་པའི་29་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ལེགས་པའི་དོན་འགྲུབ་འབད་ནི་ཞིང་ཁར་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་དེ་ལས་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་གི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། ཨར་ཨའི་སི་བི་གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་ཨར་ཨའི་སི་བི་གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་ཨར་ཨའི་སི་བི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025 སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་ཀེ་བི་152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,000སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་བུའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2 སྤྱི་ཟླ་བདུན་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨོ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་བདུན་པའི་སྤྱི་ཚེས་28ལས་སྤྱི་ཟླ་བརྒྱད་པའི་སྤྱི་ཚེས་4རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་དེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། དེ་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲན་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་བདུན་གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་དེ་བཟུམ་ཅིག་འབད་བ་ཅིན་ བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་བཀབ་གུ་ལུ་མནོ་བསྐྱེད་དེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུ་ལེན་ཞིན་ན་སྦེ་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་མནོ་བསམ་མེན་ན་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཀྱི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་ཨིན་པས། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན་པར་ཞིན་ན་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ་ཏེ། ད་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པཱལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ད་ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་ནེ་ཤ་ནཱལ་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོ་པ་ད་དོ་སྣང་བྱ་དགོ་པ་བཞི་ཟེར་མི་འདི་ཏེ་དེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས་ལགས། དོ་སྣང་བྱ་དགོ་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་བའི་ནམ་དུས་ལུ་དྲནམ་སྟོན་དགོཔ་དང་དེ་ལས་སེམས་ཁར་བཞག་དགོཔ་ད་དེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རོགས་སྐད་ཡིག་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན་པར་ཞིན་ན་རོགས་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གིས་སྦེ་མཐར་ཐུག་ཡང་རྒྱབ་ལས་གནང་བ་ཞུ་སྟེ་གིས་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གིས་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གིས་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན་ཏེ་དེ་ལས་ཕར་རོགས་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་ལགས། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་བའི་ནམ་དུས་ཅིག་འབད་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ལྟ་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ད་ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རོགས་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་ཏེ་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཨིན་དེ་ལུ་གནས་ཞིན་ན་སྦེ་ཨིན་ཅི་མིན་ཅི་ག་རུ་ཅོ་རུང་དེ་ལུ་གནས་ཏེ་གིས་སྦེ་འགྱོ་དགོ་པས། ལགས། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་གསལ་གསལཝ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དུས་ཚོད་འབད་བ་ཅིན་གནམ་མེད་ས་མེད་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་འགོ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རོགས་དང་ཕུ་ཨིན་པ་ཅིན་ཏེ་རོགས་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར། ལས་ཡང་ཅིན་ལོ་ཙཱ་བ་ཟེར། ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆེ་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ཏེ་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་སྦྱར་འགྱོཝ་མས་ལགས། ཏེ་ཨ་ནི་སྦེ་སྦྱར་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་སྦྱར་དོ་མས་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་སྦྱར་འགྱོཝ་ཡོད་ལགས། ད་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་སྦྱར་སྦེ་འབདཝ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བ་འདི་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བལྟ་བལྟ། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བལྟ་བལྟཝ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆུ་བོད་ལུ་འགྱོ་བའི་གི་གནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆུ་བོད་ལུ་འགྱོ་བའི་གནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན་མ་གཞི་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བེ་རོ་ཙ་ན་ལོ་ཟེར་ཞུ་ནི་འབད་དེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བེ་གསུམ་ཟེར་ཞུཝ་མས་པ། ཁ་གནོན་བེ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། ཀ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བའི་གྲངས་སུ་ཨིན། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁསཔ་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཱཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་འདི་གུ་བཀལ་བཀལ་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་གཞི་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་འདི་ང་གིས་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་ཤིང་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་ཏེ་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་ཏུ་མེད་པ། ཏེ་དེ་སྦེ་ད་སྔོན་མ་བཟུམ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10དང་20གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་ཡོད་པ་ལགས། ལོ་ཙཱ་བ་འབད་དགོ་པ་ཅིན། ད་ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིག་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས་ལགས། ཤུན་དག་ཏོག་ཏོ་ཤུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གིས་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུརཝ་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནིའི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གིས་སློབ་སྟོན་ནང་ཡར་སྦེ་གནང་། ལགས། ད་ད་རེས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་ཡང་འདུག། ཁྱད་ཆོས་འབད་རུང་ཡང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཤུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཤུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཤུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་ནང་འབད་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཤུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་བཅུག་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ། ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་PhD་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་ད་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡང་སྒྲ་སྦྱོར་བ་མི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པ་ནང་ཡོད་ཚུ་འདི་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་འདི་ཚུ་གནམ་མེད་ས་མེད་ཅིག་ལྡན་པས་གོ་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་ བཟོ་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་མཁས་མཆོག་དེ་ལུ་མཁས་མཆོག་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་བཟོ་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡང་སྒྲ་སྒྱུར་པ་མི་ནང་ལས་གསུངས་ནི་ཨ་ནི་འདི་ར་མ་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར་དབྱེ་ཞིབ་ཀྱི་རིམ་པ་ཚུ་ཡང་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་དེ་གིས་སྦེ་འབད་རུང་མ་གཞི་མི་གིས་འཚོལ་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཏེ་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་མཁས་མཆོག་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པའི་སྦེ་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེས་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་རོགས་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལང་མཁན། ཐེངས་ཐེངས་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ཨ་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྷ་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུ་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་ཙམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་ཏན་ཏན་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་བཅུད་དྲིལ་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ ཏེ་དེ་ལས་ཧེང་སྐལ་ར་རྫོང་ཁག་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཡི་ཤོང་། ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུངམ་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁག་རྒྱལ་ཡོངས་ཀྱི་རྫོང་ཁག་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནང་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDC་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པར་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རུང་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་100་སྒྲ་དག་སྤུས་དག་སྦེ་ཏེ་མི་འོང་། ཏེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲིང་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་ཅིག་ཨིནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡ་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོང་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་ཡང་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། RICBགིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICBགི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨོ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཚན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲནམ་བཏོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་ཀྲམ་175,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ནང་འདྲེན་མང་སུ་སྦེ་འབད་དེ་ས་བཞག་ནི་ལས་བཀག་ནི་གི་དོན་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་པས། ཀྲོང་གསར་རྫོང་ཁག་ནོར་བུའི་སྟག་གསེབ་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་བྷུ་ཊཱན་རྟེན་འབྲེལ་ཚོགས་པའི་གི་ནང་ལས་བཀྲ་ཤིས་བསམ་གྲུབ་དང་མི་སེར་དམངས་གཙོ་ཚོགས་པའི་གི་ནང་ལས་ཕུན་ཚོགས་དོན་གྲུབ་ཀྱིས་དོ་འགྲན་འབད་ནི་ཨིན་མས། BOB Bhutan Premier League གི་འགྲན་བསྡུར་ནང་ལུ་ད་ལྟོ་ཚུན་ཚོད་སྤ་རོ་FCགིས་རྩེད་འགྲན་ཆ་མཉམ་ར་རྒྱལ་ཁ་ཐོབ་མི་དང་བསྟུན་གནས་རིམ་དང་པའི་ནང་ལུ་ཚུད་དེ་སྦེ་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ཚོགས་ཀྱིས་འབྲུག་གི་ནང་ཁྲལ་ཁྲལ་གྱི་དཔྱད་ཡིག་འདི་སང་ཕོད་སྤྱི་ཟླ་དང་པའི་གི་ནང་ལས་བསྟར་སྤྱོད་འབད་ནི་སྦེ་ཆ་འཇོག་གནང་བའི་གི་ཤུལ་མ་གཞུང་གིས་ད་རེས་ཀྱི་གཟའ་སྤེནམ་ལས་འགོ་བཙུགས་ཏེ་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་ཡང་ཚོང་པ་ཚུ་གིས་ཁྲལ་གྱི་ལམ་ལུགས་གསརཔ་འདི་ལག་ལེན་མ་འཐབ་པའི་ཧེ་མ་ཐོན་སྐྱེད་འདི་ཚུ་མང་སུ་སྦེ་ནང་འདྲེན་འབད་དེ་ས་བཞག་ནི་ལས་བཀག་ནི་གི་དོན་ལུ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ནང་འདྲེན་འབད་མི་ཚུ་གིས་ཐོན་སྐྱེད་འདི་ཚུ་མཁོ་སྒྲུབ་འབད་ནི་གི་དོན་ལས་ནང་འདྲེན་གྱི་ཆོག་ཐམ་ཚུ་དགོ་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཐོན་སྐྱེད་འདི་ཚུ་ཡང་དུས་ཅི་སྤྱི་ཟླ་11པ་ཚུན་ཚོད་ཚད་1ལས་བརྒལ་ནང་འདྲེན་འབད་མི་ཆོག་ནི་ཨིནམ་ད་ལས་ཁུངས་འདི་གིས་སྤྱི་ཟླ་12པའི་ནང་ལས་ཐོན་སྐྱེད་འདི་ཚུ་མ་པ་ལས་ར་ནང་འདྲེན་འབད་མི་བཅུག་ནི་ཨིན་མས། དེ་གིས་སྦེ་ལས་ཁུངས་འདི་དང་འཁྲིལཝ་ད་སྤྱི་ཟླ་11པའི་ནང་ནང་འདྲེན་འབད་མི་ཐོན་སྐྱེད་ཚུ་གིས་སྤྱི་ཟླ་12པའི་དགོས་མཁོ་ཚུ་སྒྲུབ་དགོ་ཟེར་བཤད་ཅི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་བཟོ་ཡོད་པའི་ཆང་གི་རིགས་ཚུ་ཡང་ཟླ་རིམ་གྱི་ཐོ་བཀོད་དང་འཁྲིལ་ཏེ་ངོས་འཛིན་འབད་དེ་ཡོད་པའི་སིལ་ཚོང་པ་ཚུ་ལུ་རྐྱངམ་ཅིག་བཙོང་བཅུག་ནི་ཨིན་མས། དེ་མ་ཚད་མི་ངོ་རྐྱང་ཚུ་ལུ་ཡང་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་ནི་སྦེ་འདུག། དེ་ཡང་དཔེ་འབད་བ་ཅིན་མི་ངོམ་རེ་གིས་རང་སྤྱོད་ནི་གི་དོན་ལུ་ཟླཝ་རེ་ནང་ཏམ་ཁུ་ཕུད་རྡོག་800ལས་བརྒལ་ནང་འདྲེན་འབད་མི་ཆོག་ནི་ཨིན་མས། ཚོང་པ་ཡོད་རིགས་ཡོད་ཚད་ཅིག་གིས་ཏེ་ནང་ཨ་ནི་ཅ་རྣམ་གསུམ་འདི་ང་བཅས་ཀྱིས་ནང་འདྲེན་འབད་མི་བཅུག་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཁོང་ཚོང་པ་ག་དེམ་ཅིག་གིས་ནང་འདྲེན་འབད་དེ་འདུག་ག་ཁོང་ལུ་རྐྱངམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། ཏེ་འགོ་དཔོན་ཚུ་དང་འཁྲིལཝ་ད་ཚོང་པ་ཚུ་གིས་ཐོན་སྐྱེད་དེ་ཚུ་ཁྲལ་མ་བཀལ་བའི་ཧེ་མ་མང་སུ་སྦེ་ནང་འདྲེན་འབད་དེ་ས་བཞག་ཞིནམ་ལས་ཤུལ་ལས་གོང་མཐོ་སུ་སྦེ་བཙོང་ནི་གི་ཉེན་ཁ་འདུག་ཟེར་བཤད་ཅི། མི་སེར་མངམ་གིས་ར་ར་ཤན་གན་ད་འདི་བཞེསཔ་མས་པ། ཏེ་ད་ལྟོ་གི་གོང་ཚད་འབད་བ་ཅིན་ད་དངུལ་ཀྲམ་70་80སྦེ་བཙོངམ་མས་ལགས། བཅའ་ཁྲིམས་འདི་གསརཔ་སྦེ་བཏོནམ་ད་ལུ་ཏེ་གོང་ཚད་འདི་110དེམ་ཅིག་ལུ་ཡར་སེང་འགྱོཝ་མས་ཟེར་ཞུ་ནི། ཏེ་ང་བཅས་ཚོང་པ་འདི་ཚུ་གིས་ནངས་པ་གནངས་ཚེ་གོང་ཚད་ཡར་སེང་སྦེ་འགྱོཝ་ད་ལུ་ཏེ་ཁེ་སང་གི་དོན་ལས་ད་ལྟོ་ལས་ར་སི་ཊོག་པའི་ལིང་སྦེ་ས་བཞག་སྦེ་ཏེ་འབད་ནི་གི་ཉེན་ཁ་འདུག་ཟེར། ཨིན་རུང་ཁོ་གིས་སླབ་མི་ནང་ཚད་འཛིན་གྱི་ཐབས་ལམ་བཏོན་མི་ཚུ་གིས་སྟབས་མ་བདེཝ་ཚུ་སེལ་ཚུགས་ཟེར་ཨིན་མས། ཏེ་དབང་འཛིན་ཚུ་གིས་ག་དེམ་ཅིག་སྦེ་དུས་ཚོད་འདི་ནང་ཐོན་སྐྱེད་ཚུ་ས་བཞག་མི་དང་ཡང་ཅིན་གོང་ཚད་ཡར་སེང་འབད་ས་བདའ་ཟུན་པ་ཅིན་ནང་འདྲེན་གྱི་ཆོག་ཐམ་ཆ་མེད་བཏང་ནི་ཨིནམ་མ་ཚད་ཉེས་བྱ་ཚུ་ཡང་བཀལ་འོང་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་འབྲུག་གི་ནང་ཁྲལ་ཁྲལ་གྱི་དཔྱད་ཡིག་འདི་ཧེ་མའི་ཟླཝ་ནང་ཆ་འཇོག་གནང་ཡོདཔ་ད་དེ་ཡང་གཟུགས་ཁམས་ལུ་གནོད་པའི་ཐོན་སྐྱེད་ཚུ་སྤྱོད་ནི་ལས་བཀག་སྟེ་ཡུན་བརྟན་གྱི་འཕྲོད་བསྟེན་འདི་ཡར་དྲག་བཏང་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་དན་ཅི་ཁྲོམ་གྱི་ཉེ་འདབས་ལུ་འཕྲལ་ཁམས་ཅིག་ཁར་ལུ་གླངམོ་ཆེ་ཅིག་མཐོང་མི་འདི་ས་གོ་འདི་ནང་ལས་ཕར་འཁྱམས་ཏེ་ར་ཡོདཔ་མ་ཚད་རྒྱུ་དངོས་ཚུ་ལུ་གནོདཔ་བཀལ་ནི་འགོ་བཙུགས་ཏེ་སྦེ་འདུག། དེ་ཡང་ཁ་ཙ་ཕྱི་རུ་གླངམོ་ཆེ་འདི་གིས་གཞུང་ལམ་ཁར་བཞག་སྟེ་ཡོད་མི་རྐང་འཁོར་བའིཀ་ཅིག་མེདཔ་བཏང་ནུག། མ་གཞི་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་ས་གོ་འདི་ནང་ལས་ཚར་ལེ་ཤ་ཅིག་ར་བདའ་བཏང་ནི་གི་རྩིས་རྐྱབ་ཡོད་རུང་ཏེ་ལཱ་འགོ་འདི་འགྱོ་མ་བཏུབ་པར་འདུག། ད་རེས་ནགས་ཚལ་འགོ་དཔོན་ཚུ་གིས་གནས་སྟངས་འདི་ལྟ་རྟོག་འབད་བའི་བསྒང་ར་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་བཀྲ་ཤིས་བསམ་གྲུབ་འདི་ནོར་བུའི་སྟག་རྩེ་གི་འདེམས་ཁོངས་ཀྱི་དུས་མིན་བཙག་འཐུ་གི་དོན་ལས་ཚོགས་པའི་འདེམས་ངོ་སྦེ་བཏོན་ནུག། དེ་ཡང་ཁོ་གིས་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཕུན་ཚོགས་དོན་གྲུབ་དང་གཅིག་ཁར་ལུ་དོ་འགྲན་འབད་ནི་ཨིན་མས། ཏེ་ཁོང་འདེམས་ངོ་གཉིས་ཆ་ར་གིས་སྤྱི་ལོ་2023ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དོ་འགྲན་འབད་ཡོད་རུང་བཙག་འཐུ་གྲུབ་མ་ཚུགསཔ་ཨིན་མས། དུས་མིན་བཙག་འཐུ་དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་4གི་ཚེ་འགོ་འདྲེན་འཐབ་ནི་ཨིནམ་ད་ཏེ་དེ་ཡང་འདེམས་ཁོངས་དེ་ནང་ལས་ལྡོག་ཕྱོགས་ཚོགས་པའི་གི་འཐུས་མི་བཀྲ་ཤིས་རྡོ་རྗེ་འདི་དགོངསམ་ཞུ་བའི་གི་ཤུལ་མ་འདེམས་ཁྲི་སྟོངམ་ཐོན་ཡོདཔ་ཨིན། སྐྱེས་ལོ་53ལང་མི་བཀྲ་ཤིས་བསམ་གྲུབ་ཀྱིས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཅིག་ཨིན་མི་བཀྲ་ཤིས་བསམ་གྲུབ་ལུ་ཨོསི་ཊི་རི་ཡ་ལུ་ཡོད་པའི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལས་གངས་རིའི་ནགས་ཚལ་ནང་ཚན་རིག་གི་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2023ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འབྲུག་རྟེན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པའི་འདེམས་ངོ་འདི་སྐྱེས་ལོ་40ལང་མི་ཕུན་ཚོགས་དོན་གྲུབ་ཨིན་མས། ཏེ་ཁོ་ལུ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ལས་དམིགས་བསལ་གྱི་དངུལ་འབྲེལ་ཤེས་ཡོན་དང་གཅིག་ཁར་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2018ལུ་མི་སེར་དམངས་གཙོའི་ཚོགས་པའི་འདེམས་ངོ་སྦེ་མ་འཐོན་པའི་ཧེ་མ་ཀྲོང་གསར་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་འཛིན་སྐྱོང་པ་སྦེ་ཕྱག་ཞུ་ནུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་སྲིད་དོན་ཚོགས་པ་ཚུ་གིས་ཁོང་རའི་འདེམས་ངོ་གི་ཞུ་ཡིག་ཚུ་གཟའ་ཉིམ་གི་ཧེ་མ་ལས་བཙུགས་དགོ་ཟེར་བཤད་ཅི། དེ་ལས་བཙག་འཐུའི་བསྐུལ་བསྒྲགས་ཚུ་གཟའ་ཟླཝ་ལས་འགོ་བཙུགས་ཏེ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཚེ་མཇུག་བསྡུ་དགོ་ནི་ཨིནམ་ད་དེ་ཡང་ཚོགས་རྒྱན་གྱི་ཉིནམ་རན་པ་ལུ་དུས་ཡུན་ཆུ་ཚོད་48ཀྱི་ཧེ་མ་ཨིན་མས། ཏེ་མི་མང་རྩོད་འགྲན་འདི་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་14གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། ད་རེས་ནོར་བུའི་སྟག་རྩེ་གི་འདེམས་ཁོངས་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་4800ལྷགཔ་ཅིག་ཡོདཔ་ཨིན་མས། ཏེ་ནོར་བུའི་སྟག་རྩེ་གི་འདེམས་ཁོངས་ནང་ལས་གཞུང་སྐྱོང་ཚོགས་པ་འཐུས་མི་ཚར་གཉིས་དང་ལྡོག་ཕྱོགས་ཚོགས་པའི་འཐུས་མི་ཚར་གཉིས་བཙག་འཐུ་གྲུབ་སྟེ་ཡོདཔ་ལས་ད་རེས་ཀྱི་དུས་མིན་བཙག་འཐུ་ནང་དོ་འགྲན་ཅན་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤར་ལྷོ་ཨེ་ཤི་ཡ་ལུ་སྨན་ཟ་ནི་གི་སྲོལ་འདི་ཡར་སེང་འགྱོ་སྟེ་ཡོདཔ་མ་ཚད་ནདཔ་ཚུ་གིས་ཡང་སྨན་ཚུ་ཟ་བའི་སྐབས་ཉེན་སྲུང་དང་ཕན་ཐོགས་ཡོདཔ་མ་ཚད་བརྟག་དཔྱད་ཡང་ལེགས་ཤོམ་ཡོདཔ་སྦེ་བརྩི་དོ་ཡོདཔ་ཨིན་མས། ཨིན་རུང་ཤར་ལྷོ་ཨེ་ཤི་ཡ་སྨན་རིགས་རྒྱུན་སྐྱོང་དབང་འཛིན་གྱིས་ད་ལས་ཕར་སྨན་དང་སྨན་གྱི་ཅ་ཆས་ཚུ་སྤུས་ཚད་ཅན་དང་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་འབྲུག་རྒྱལ་ཁབ་འདི་སྨན་རིགས་རྒྱུན་སྐྱོང་གི་ལུང་ཕྱོགས་ལྟེ་བ་སྦེ་ངོས་འཛིན་འབད་ནུག། དེ་འབདཝ་ལས་ད་ལས་ཕར་འབྲུག་པའི་འགོ་དཔོན་ཚུ་ལུ་སྦྱོང་བརྡར་བྱིན་ནི་དང་དབང་འཛིན་འདི་གི་འོག་ལུ་ཡོད་པའི་རྒྱལ་ཁབ་ཚུ་ལུ་ཡང་ལྕོགས་གྲུབ་གོང་འཕེལ་གྱི་རྒྱབ་སྐྱོར་ཚུ་འབད་ནི་ཨིན་མས། འཛམ་གླིང་གསོ་བའི་ཚོགས་པའི་འགོ་དཔོན་ཚུ་གིས་འབད་བ་ཅིན་སྨན་རིགས་ཚུ་གི་སྤུས་ཚད་ལེགས་ཤོམ་མེད་པའི་སྐོར་ལས་སྙན་ཞུ་འབད་མི་ཡར་སེང་འགྱོ་མི་དེ་གིས་ལུང་ཕྱོགས་ནང་ལམ་ལུགས་གསརཔ་བཙུགས་དགོཔ་ཐོན་ཡི་ཟེར་ཨིན་མས། དེ་ཡང་ད་ལྟོ་ཚུན་ཚོད་ཀྱི་རིང་ལུ་ཤར་ལྷོ་ཨེ་ཤི་ཡའི་སྨན་རིགས་རྒྱུན་སྐྱོང་དབང་འཛིན་གྱིས་རྒྱལ་ཁབ་ཚུ་གིས་སྨན་བཟོ་ནི་དང་བཀྲམ་ནི་དེ་ལས་ཐོ་བཀོད་འབད་ནི་ཚུ་འཛམ་གླིང་གསོ་བའི་ཚོགས་པའི་ལམ་ལུགས་ལུ་བརྟེན་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཐད་ཁར་ལུ་ཡོདཔ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་སྤུས་ཚད་མེད་པའི་གི་སྨན་ཡང་ན་ཉེན་སྲུང་མེད་པའི་གི་སྨན་འདྲཝ་འདི་གནམ་མེད་ས་མེད་ཅིག་ང་བཅས་ཀྱིས་ཐོན་མེད་མི་ཨིན། དེ་འབད་རུང་རེ་རེ་གཉིས་གཉིས་ཐོན་མི་འདི་ཚུ་ཡང་ང་བཅས་ཀྱིས་ད་རེས་ནངས་དུས་འཕྲལ་ལས་ར་ང་བཅས་རའི་ཁ་ཐུག་ལས་སྨན་ཁང་འབད་རུང་འདྲ་ཏེ་ང་བཅས་ར་གི་སྨན་གྱི་ཚོང་ཁང་ནང་ལུ་འབད་རུང་འདྲ་དུས་འཕྲལ་ལས་ང་བཅས་ཁ་ཐུག་ལས་འདི་ཚུ་བཏོན་གཏང་དགོ་པས། ཨ་ནི་སྦེ་ར་ཨ་ནི་འབད་དོ་ཟེར་ཞུ་ནི་ལགས། ཏེ་ད་རུང་ཁོ་གིས་སླབ་མིའི་ནང་ནདཔ་ཚུ་སྤུས་ཚད་དང་ཉེན་སྲུང་མེད་པའི་སྨན་ཟ་མི་ལུ་བརྟེན་གཞན་མི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་དང་གཅིག་ཁར་འཕྲལ་ཁམས་ཅིག་ཁར་ཚོགས་མི་ཞལ་འཛོམས་ཀྱི་སྐབས་ལུ་འབྲུག་རྒྱལ་ཁབ་འདི་སྨན་རིགས་རྒྱུན་སྐྱོང་གི་ལུང་ཕྱོགས་ལྟེ་བ་སྦེ་ངོས་འཛིན་འབད་དེ་ཡོད་མི་དང་བསྟུན་སྨན་གྱི་སྤུས་ཚད་ཡར་དྲག་གཏང་ནི་གི་སྦྱོང་བརྡར་གྱི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གེ་སར་རྒྱལ་པོ་བཟོ་རིག་གཙུག་ལག་སློབ་སྡེ་གཉིས་ཀྱིས་འཛམ་གླིང་གསོ་བའི་ཚོགས་པ་གཅིག་ཁར་མཉམ་འབྲེལ་འབད་ནི་ཨིན་མས། མཁྱེན་རྒྱ་འདི་ཚུ་བྱུང་བའི་སྐབས་ལུ་དེ་གིས་སྦེ་ང་བཅས་ལུ་དུས་བསྟུན་གྱི་སྙན་ཞུ་འདི་ཚུ་སྨན་གྱི་གནོད་ཉེན་མེད་རུང་འདྲ་སྨན་གྱི་སྤུས་ཚད་ཀྱི་ཐད་ཁར་འབད་རུང་འདྲ་འདི་ཚུ་ང་བཅས་ཀྱིས་དུས་འཕྲལ་ལས་ང་བཅས་ར་གི་ཁ་ཐུག་ལས་དབང་འཛིན་གྱི་ཁ་ཐུག་ལས་མི་མང་ལུ་སྙན་ཞུ་འབད་ཚུགས་པའི་གི་ཏེ་གོ་སྐབས་ཅིག་འདུག་ཟེར། ཨིན་རུང་འགོ་དཔོན་ཚུ་གིས་ཞབས་ཏོག་འདི་ནམ་ལས་འགོ་བཙུགས་ཚུགས་ནི་ཨིན་ན་ད་ལྟོ་ཏན་ཏན་མི་ཤེས་པས་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལྟེ་བ་འདི་གིས་འབྲུག་ལུ་ནང་འཁོད་ལྕོགས་གྲུབ་ཡར་དྲག་གཏང་ཚུགས་ནི་ཨིནམ་མ་ཚད་མི་མང་ལུ་སྤུས་ཚད་དང་ཉེན་སྲུང་དང་ལྡན་པའི་སྨན་ཚུ་བྱིན་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གྲོང་གསེབ་ཀྱི་ས་གོ་ཚུ་ནང་ལུ་ཧེ་མ་རྒེད་འོག་ལྟེ་བའི་གི་ལམ་ཟེར་སླབ་སྲོལ་ཡོད་མི་རྫོང་ཁག་གི་ལམ་གྱི་གནས་སྟངས་ཚུ་སོ་ནམ་ཞིང་ལམ་ཚུ་ལས་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཏེ་དེ་བཟུམ་སྦེ་གསེར་གྱི་ཐང་རྫོང་ཁག་ལམ་གྱི་གནས་སྟངས་འདི་ཡང་སྐྱོ་སུ་ཐལ་ཏེ་ཡོདཔ་ལས་ནཱ་ཐེངས་ར་ཉམས་བཅོས་འབད་རིན་དུ་ཡོད་མི་དང་བསྟུན་མི་ཚུ་གིས་ལམ་གྱི་གནས་སྟངས་འདི་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཀི་ལོ་མི་ཊར་12འབད་མི་ལམ་འདི་བདའ་སྟེ་ཧོ་ཀ་ཚུ་སྦོམ་སྦེ་ཐོན་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་དང་སྟབས་མ་བདེཝ་ཚུ་ཐོན་ཏེ་འདུག། ཏེ་ལམ་གྱི་གནས་སྟངས་སྐྱོ་ཤོས་འདི་ར་སྤུངས་བརྟན་ཆུ་རྒེད་འོག་གི་ལམ་ཁ་འབྱལ་དང་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་གི་བར་ན་ཡོདཔ་ཨིན་མས། འདི་ཡང་ས་གོ་ལེ་ཤ་ཅིག་ནང་རྩི་ནག་ཚུ་སྤོག་འགྱོ་སྟེ་ཡོདཔ་ལས་ལམ་འདི་སོ་ནམ་ཞིང་ལམ་ཅིག་བཟུམ་སྦེ་མཐོངམ་ཨིན་མས། ཏེ་ལམ་འདི་གསེར་གྱི་ཐང་སྤྱི་འོག་གི་ཁྱིམ་གུང་པ་300ལྷགཔ་ཅིག་གིས་མ་དོ་བར་སྤུངས་བརྟན་ཆུ་དང་རྩི་རང་ལྟེ་བའི་རྒེད་འོག་གི་མི་སེར་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སློབ་གྲྭ་ལྟེ་བ་ཨིན་རུང་རྩི་རང་ལྟེ་ལུ་ང་བཅས་ལག་ལེན་འཐབ་དོ། དེ་ལས་སྨན་ཁང་ཡང་ད་ང་བཅས་ནད་ལ་སྨན་ཁང་ནད་ལ་ཨང་དང་པ་འདི་ཏེ་ཕར་ལས་ལག་ལེན་འཐབ་དོ་ཟེར། ཏེ་ང་བཅས་རྒེད་འོག་ནང་གི་མི་སེར་འདི་ཏེ་ག་ར་མཐུན་རྐྱེན་འདི་ཚུ་ཕར་རྩི་རང་ལྟེ་ལས་ལག་ལེན་འཐབ་དགོ་པས་འབདཝ་ད་ཏེ་སྣུམ་འཁོར་གྱི་ལམ་འདི་དཀའ་ངལ་སྦོམ་སྦོམ་སྦེ་ཐོན་མི་སྒང་ལས་ཏེ་མི་སེར་ལུ་དཀའ་ངལ་སྦོམ་སྦེ་ར་ཕོག་དོ་ཟེར་ཞུ་ནི་ལགས། ཏེ་ཕར་ནང་འགྱོ་ནི་གི་དོན་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སྣུམ་འཁོར་ཆུང་ཀུ་གིས་འདི་རྩ་དང་པོ་ལས་ར་འགྱོ་མི་ཚུགས་ཟེར། ཨིན་ཅི་མིན་ཅི་ང་བཅས་བོ་ལེ་རོ་ལག་ལེན་འཐབ་སྟེ་ར་བོ་ལེ་རོ་ནང་འགྱོ་དགོ། ཏེ་བོ་ལེ་རོ་ནང་འགྱོ་དགོ་ཟེརཝ་ད་བོ་ལེ་རོ་འདི་གྱངས་ཁ་ཆོདཔ་ཅིག་ལས་བརྒལ་མེད་ནི་འདི་གིས། ལམ་འདི་བདའ་སྟེ་ཧོ་ཀ་ཚུ་ཐོན་ཚར་ཏེ་ཡོདཔ་ལས་སྣུམ་འཁོར་ཆུང་བ་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་ལམ་འདི་ཨ་ལུ་ཚུ་སློབ་གྲྭ་ནང་བསྐྱལ་ནི་དང་ལེན་ནི་གི་དོན་ལས་ལག་ལེན་འཐབ་དགོ་པས། དེ་གིས་སྦེ་འཕྲལ་འཕྲལ་ར་འཁོར་ལོ་གི་འོག་ལུ་རྡོ་བཙུགས་ཏེ་རྒྱུན་འགྲུལ་འཐབ་དགོཔ་ཐོནམ་མས། ལམ་འདི་ལགས་གནམ་མེད་ས་མེད་མེདཔ་འགྱོ་འགྱོཝ་ཨིན་ལགས། ཏེ་ཨ་ནི་ང་བཅས་རའི་ག་རི་ཆུང་ཀུ་འདི་ཚུ་འགྱོཝ་ད་འདི་འཕྲལ་འཕྲལ་ར་ལམ་ཁར་ར་ལུས་མས་ལགས། ཡར་དུང་མར་དུང་སྦེ། ཏེ་གནམ་མེད་ས་མེད་ཧོ་ཀ་སྦོམ་ཐོན་ཏེ་ཏེ་ང་བཅས་གནམ་མེད་ས་མེད་སྦོམ་སྟབས་མ་བདེཝ་ཅིག་ལགས་ནི་ལགས། ཐིམ་ཕུག་ལུ་འགྱོ་བའི་སྐབས་ལམ་བདའ་སྟེ་དྲམ་ཕུ་བརྒྱུད་དེ་འགྱོ་མི་དང་ཕྱདཔ་ད་གསེར་གྱི་ཐང་རྒེད་འོག་ལས་འགྱོ་མི་འདི་ཐུང་། ཏེ་ང་བཅས་ཀྱིས་ལམ་འདི་ཚོད་བསྲེ་ཚུ་བཀལ་ནི་གི་དོན་ལས་འཕྲལ་འཕྲལ་ར་ལག་ལེན་འཐབ་དོ། ཨིན་རུང་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་ཉམས་བཅོས་འབད་བ་ཅིན་ཕན་ཐོགས་ནི་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ལོ་10ལྷགཔ་ཅིག་གི་ཧེ་མ་རྩི་ནག་བཏང་པའི་ཤུལ་ཉམས་བཅོས་ཀྱི་ལཱ་སྦོམ་ཚུ་འབད་ས་མཐོང་ར་མ་མཐོང་ཟེར་ཨིན་མས། ད་རེས་རྩི་རང་སྟོད་རྫོང་ཁག་ལམ་བདའ་སྟེ་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་མི་ཚུ་གིས་གསེར་གྱི་ཐང་རྒེད་འོག་ལྟེ་བ་ཚུན་ལམ་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། འདི་དང་གཅིག་ཁར་གསེར་གྱི་ཐང་རྒཔོ་དང་འཁྲིལཝ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ལམ་གྱི་གནས་སྟངས་འདི་ཡར་དྲག་བཏང་ནི་གི་དོན་ལས་མ་དངུལ་བགོ་བཀྲམ་འབད་ནི་སྦེ་ཞལ་གྱིས་བཞེས་ཏེ་ཡོད་ཟེར་ཨིན་མས། ཅིག་སྐྱེལ་འདྲེན་ལྷན་ཁག་གི་བློན་པོ་ལུ་ཡང་ང་བཅས་ཁ་ཙ་ཁ་ཉིནམ་ཚར་གཅིག་དགོངས་སྐོར་ཡང་བཅར་ཡི་ལགས། དགོངས་སྐོར་ཡང་ཞུ་ཡི། ཏེ་བློན་པོ་གིས་ཞལ་གྱིས་བཞེས་ཅི་ལགས། ད་ཨ་ནཱ་ལས་ཕར་ད་ང་བཅས་ཨེ་ཌི་ཤ་ནཱལ་བ་ཇེཊ་ཟེར་སླབ་མས་ལགས། ཁ་སྐོང་གི་བ་ཇེཊ་མ་དངུལ་གནང་གེ་ཟེར། ཏེ་གནང་གེ་ཟེར་ཞུ་གསུངས་གནང་སྟེ་ཏེ་དེ་འབདཝ་ད་ད་ང་བཅས་ཐད་ཀར་དུ་ནཱ་ལགཔ་ཁར་ཐོབ་མ་ཚུགས་ནི་དེ་གིས་ཏེ་ནམ་གནང་འོང་ག་འདི་ང་བཅས་ཀྱིས་རྩ་དང་པོ་ལས་ར་ཞུ་མི་ཤེས་པས། ཏེ་ཨིན་དེ་ར་འབད་དེ་འབད་རུང་ང་བཅས་གསེར་གྱི་ཐང་རྒེད་འོག་དང་སྤུངས་བརྟན་ཆུ་རྒེད་འོག་འདི་རེ་ཞིག་སྦོམ་སྦེ་བསྐྱེད་དེ་ར་ཡོད། ཏེ་གསེར་གྱི་ཐང་འདི་རྩི་རང་རྫོང་ཁག་ལྟེ་བ་ལས་ཀི་ལོ་མི་ཊར་45ལྷགཔ་ཅིག་གི་ས་ཁར་ཆགས་ཏེ་ཡོདཔ་ལས་རྫོང་ཁག་འདི་ནང་རྒེད་འོག་12ཀྱི་གྲས་ལས་མཐའ་ཟུར་གྱི་རྒེད་འོག་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བོང་སྒོ་རྒེད་འོག་མེ་རི་རྩེ་མོ་གཡུས་ཁའི་མི་སེར་ཚུ་དུས་ཅི་ཡང་ཆརཔ་ཕྱི་སུ་སྦེ་རྐྱབ་མི་ལུ་བརྟེན་ཆུ་ཞིང་ཚུ་བཟའ་སྤྱོད་འབད་མ་ཚུགས་པར་ལུས་སོཔ་ཨིན་མས། ཏེ་གཡུས་ཚན་འདི་ནང་ལུ་ཞིང་ཆུ་མེདཔ་ལས་ལྕང་ལཱ་འདི་ཏེ་ཆར་ཆུ་ལུ་བརྟེན་ཏེ་རྐྱབ་སྟེ་ལོ་ངོ་བཅུ་ཕྲག་ལས་བཅད་དེ་སྦེ་སོང་ནུག། བོང་སྒོ་མེ་རི་རྩེ་མོའི་མི་སེར་ཚུ་དུས་ཅི་ཆརཔ་དུས་ཚོད་ཁར་རྐྱབ་པའི་རེ་བ་བསྐྱེད་དེ་སྒུག་སྡོད་དེ་ར་ལྕང་ལཱ་རྐྱབ་ནི་གི་དུས་ཚོད་ཕྱི་སོཔ་ལས་བྱ་གཞི་ཚུ་ལཱ་འབད་མ་ཚུགས་པར་དེ་སྦེ་ར་ལུས་སོ་ནུག། ཨིན་རུང་མི་ལ་ལུ་ཅིག་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལས་བྱ་གཞི་ཚུ་ནང་གེ་ཛ་དང་མེམ་བྱ་དེ་ལས་གཞན་མི་ལོ་ཐོག་ཚུ་བཏབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཆརཔ་དུམ་གྲ་རེ་རྐྱབ་སྟེ་ཡོད་རུང་མི་ཚུ་གིས་སླབ་མི་ནང་དེ་སྒང་ལས་ལྕང་ལཱ་རྐྱབ་ནི་གི་དུས་ཚོད་ཕྱི་སོ་ཡི་ཟེར་བཤད་ཅི། ད་ཆུ་དཀའ་ངལ་འདི་ཏེ་ད་ད་ལྟོ་རྐྱངམ་ཅིག་མེན་མས་ལགས། ཧེ་མ་ལས་ར་ཡོད། དུས་ཅི་འདི་ད་མ་པ་ཅིན་ཨ་ནི་ག་ར་ལྕང་ལཱ་རྐྱབ་ནི་ཨིན་ལགས་ནཱ་ལས། ད་ནཱ་ལས་ག་ར་ལྕང་ལཱ་རྐྱབ་ནི་སྒུག་སྟེ་ར་སྡོད་དེ་འདུག། ཟླཝ་ལྔ་ཚུན་ཚོད་འདི་སྒུག་སྡོད་ཡོད་ལགས། ཏེ་མ་པ་ར་ཏེ་ནམ་མཁའ་ལས་ཆརཔ་ཡང་མེད། འབད་འབད་ནི་འདི་གིས་ཏེ་གཞན་ཆརཔ་ཨ་རྟག་འབདན་ཏེ་རུང་དུས་ཚོད་ཁར་ཅིག་ཆརཔ་མ་པ་ཧ་ལམ་ཅིག་ཆརཔ་རྐྱབ་ནི་ཡོད་ལགས་ཟླཝ་ལྔ་ཚུན་ཚོད། ཏེ་དུས་ཅི་འདི་མ་པ་ར་མེད་ལགས། ད་ནཱ་མེམ་བྱ་བཙུགས་དོ་ལགས། ང་བཅས་ནཱ་ལས་ཕར་ལ་ལུ་ཅིག་གེ་ཛ་ཨ་ནི་སྦེ་ནཱ་བུ་ནོ་ཟེར་སི་ཏ་སྦེ་གེ་ཛ་བཙུགས། ལ་ལུ་ཅིག་མེམ་བྱ་བཙུགས་དོ་ལགས། དཀའ་ངལ་འདི་ཏེ་སྦོམ་ཤོས་སྦོམ་ཤོས་ར་ད་ཆུ་འདི་ཨིན་ཏེ་ལགས། ད་ཆུ་འདི་མེད་པ་ཏེ་ད་མི་སེར་འདི་གནམ་མེད་ས་མེད་འོ་བརྒྱལ་ཏེ་ཡོད་པས་ལགས། དུས་ཅི་གནམ་ཆུ་ཡང་བཅང་མ་བཏུབ་པར་ཏེ་གཞི་པུ་ར་ཨ་ནི་སྦེ་པུ་ར་ས་ཆ་རྣམས་སྤོང་སྦེ་བཞག་སྟེ་ཡོད། ལྕང་ལཱ་རྐྱབ་མི་ཟེར་ཧ་ནཱ་ཁྲི་ལོང་ཐམས་ཅད་ནཱ་ལས་ཕར་བཞག། ལ་ལུ་གེ་ཛ་རྐྱངམ་ཅིག་སྦེ་བཏབ། ལ་ལུ་མེམ་བྱ་བཙུགས། ཉིནམ་འདི་གི་པུ་ལས་ར་ཆརཔ་བཅང་མ་བཏུབ་པར་ཆུ་ཅིག་ར་ཨིན་དུས་ཏེ་ལོ་ཐོག་ག་ཅི་འབད་རུང་མ་ཚོགསཔ་མེད། ད་མེ་རི་རྩེ་མོ་གི་འདི་ཆུ་འདི་སྟབས་མ་བདེཝ་འདི་ཨིན་གོང་ལས་ར་དེ་སྦེ་ར་ཐོན་ནི་འདུག་ལགས། ཏེ་མ་པ་འདི་ནང་གཞུང་གིས་མ་མཛད་པས་ན་ཟེར་བ་ཅིན་གནམ་མེད་ས་མེད་ཕྱག་ལཱ་སྦོམ་སྦེ་ར་མཛད་ནུག་ལགས། ཨིན་རུང་ཆུ་གི་རྐ་དང་ཏེ་ཁོ་ར་མར་ཨ་རིང་གི་གནས་སྟངས་འབདཝ་ད་ཏེ་ཆུ་གི་རྐ་འདི་མར་སྦེ་ཨ་རིང་ཡར་ལྟག་ལུ་འབདཝ་ད་ལུ་ཨ་ནི་འདི་མ་པ་ལས་བཀལ་མ་ཚུགས་པར་ད་ཨ་ནི་གནས་སྟངས་ཅིག་འདུག་ཟེར་ལགས། ཏེ་ཨིན་རུང་ཁོང་ར་ཆར་ཆུ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཏེ་དེ་སྦེ་ར་མཛད་དེ་འདུག་ལགས། དེ་འབདཝ་དུས་ཅི་སོངམ་ད་ལུ་ད་ཆར་ཆུ་འདི་ཏེ་དུས་ཚོད་ཁར་མེད་ནི་འདི་གིས་ཏེ་ཁོང་གིས་མ་མི་འདི་ཚུ་ལྕང་ལཱ་རྐྱབ་མ་ཚུགས་པར། ད་རུང་རྒཔོ་གིས་སླབ་མི་ནང་མེ་རི་རྩེ་མོ་ལུ་ཞིང་ཆུ་བཏོན་ནི་གི་དོན་ལས་འཆར་གཞི་སྦོམ་སྦེ་ར་ཡོད་ཟེར་ཨིནམ་ད་དེ་ཡང་ཧེ་མ་ལས་ཡོད་པའི་ཆུ་ཡི་རྐ་འདི་ཁ་ལས་ར་ཞིང་ཆུ་བཏོན་ནི་སྦེ་ཡོད་ཟེར་ཨིན་མས། ཨ་ཙི་ཅིག་ཧེ་མ་བལྟཝ་ད་ལུ་ད་མ་དངུལ་ལེགས་ཤོམ་ཅིག་སྦེ་བཞག་མ་ཚུགས་ནི་འདི་གིས་ཏེ་མཐར་ཕྱིན་མ་ཚུགས་མི་ད་ཨ་ནི་ཨིན་པས་ལགས། དུས་ཅི་འབད་བ་ཅིན་ང་བཅས་མ་དངུལ་ལས་འབོར་ཆེ་ཏོག་ཏོ་སྦེ་ར་ཏེ་དེ་སྦེ་བཞག་སྟེ་ཡོད་ལགས། ད་ཧེ་མ་གི་བཟུམ་ཅིག་འབད་བ་ཅིན་ད་ལཱ་འབདཝ་ད་གནས་སྟངས་ཨ་ཙི་ཅིག་ལེགས་ཤོམ་ཅིག་མ་འགྱོ་བཟུམ་ཅིག་སྦེ་མཇལ་ཡི་ལགས་ང་ར་གིས། ཏེ་ཨིན་རུང་ད་ཧེ་མ་འཆར་གཞི་སོ་སོ་འབདཝ་ད་འདི་ནང་ད་ཏེ་ཁ་གསལ་ཅིག་འདི་ང་གིས་ཞུ་ནི་མེད་ལགས། ཏེ་མ་པ་ད་ལྟོ་ང་ར་གིས་མཇལ་འབདཝ་ད་ཨ་ཙི་ཅིག་ཧེ་མ་གི་ནང་ལུ་ཏེ་ལཱ་འབདཝ་ད་ཨ་ཙི་ཅིག་བག་ཡངས་ཤོར་སོངམ་བཟུམ་ཅིག་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ཚར་གཅིག་ཆུ་བཏོན་སྦེ་ཏེ་ཚར་གཅིག་ཡར་རྐ་ཁར་ཡར་ཨ་རིང་ནང་འདི་བཀལ་དོ་ནུག་པ་ལགས། ཨིན་རུང་ཏེ་ནཱ་བ་འཕྲོ་མཐུད་མ་ཚུགས་པར་ཏེ་དེ་སྦེ་ལུས་ཐངས་བལྟ་བ་ཅིན། ཏེ་མི་ཚུ་གིས་སླབ་མི་ནང་ཞིང་ཆུའི་དཀའ་ངལ་འདི་ཧེ་མ་ལས་ར་ཡོད་ཟེར་ཨིན་མས། ད་རུང་ཁོང་གི་ས་གཞི་ཚུ་ནང་ཚོད་བསྲེ་དང་ལོ་ཐོག་གི་ལཱ་ག་ཅི་ར་འབད་རུང་ཐོན་ཤུགས་ལེགས་ཤོམ་སྦེ་ཐོན་དོ་ཡོད་རུང་ཞིང་ཆུ་མེད་པར་དཀའ་ངལ་སྦོམ་སྦེ་ཡོད་ཟེར་བཤད་ཅི། ཨིན་རུང་ཞིང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ནི་སྦེ་ཡོདཔ་ལས་དེ་གིས་ས་གཞི་ཚུ་བཟའ་སྤྱོད་འབད་ཚུགས་ནི་ཨིནམ་མ་ཚད་འཚོ་བའི་གནས་སྟངས་ཡང་ལོག་སྟེ་ར་ཡར་དྲག་བཏང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མཇུག་ར་རྩེད་རིགས་ཀྱི་གནས་ཚུལ་ཅིག་ཞུ་གེ། སྤྱི་ལོ་2025ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་ད་ལྟོ་ཚུན་ཚོད་སྤ་རོ་ཨེཕ་སི་གིས་རྩེད་འགྲན་ཁག་བདུན་འབད་མི་ཆ་མཉམ་ར་རྒྱལ་ཡོདཔ་ལས་གནས་རིམ་དང་པའི་ནང་ལུ་ཚུད་དེ་སྦེ་འདུག། ཏེ་སྤ་རོ་ཨེཕ་སི་གི་འོག་ལས་ར་ཐིམ་ཕུག་སི་ཊི་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ཡོདཔ་ད་སྡེ་ཚན་འདི་ཚུ་གི་བར་ན་ལུ་སྐོར་གྱི་ཁྱད་པར་གསུམ་ལས་བརྒལ་མེདཔ་ཨིན་མས། ཨིན་རུང་གོལ་གྱི་ཁྱད་པར་ལས་བརྟེན་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་འདི་གནས་རིམ་གཉིས་པའི་ནང་ལུ་ཚུད་དེ་སྦེ་འདུག། ན་ཧིང་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་ད་ལྟོ་ཚུན་ཚོད་ཚར་གཅིག་ར་མ་ཕམ་པར་ཡོདཔ་ད་རྩེད་འགྲན་སྐོར་ཐེངས་བདུན་པའི་ནང་གཟའ་ཟླཝ་གི་ཚེ་འུ་ཆུ་གི་རྩེད་ཐང་ནང་རྩེད་འགྲན་འབད་བའི་སྐབས་སྡེ་ཚན་འདི་གིས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་འདི་གོལ་2་དང་ཀླད་ཀོར་སྦེ་ཕམ་བཏང་ནུག། ཏེ་ད་ལྟོ་ཚུན་ཚོད་སྡེ་ཚན་འདི་གིས་གོལ་21བཙུགས་ཏེ་ཡོད་རུང་ཁོང་ལུ་གོལ་4ལས་བརྒལ་བཙུགས་མ་བཅུག་པར་ཡོདཔ་ལས་གོལ་གྱི་ཁྱད་པར་འདི་དྲག་ཤོས་ཅིག་སྦེ་ཨིན་མས། ད་རེས་ཐིམ་ཕུག་སི་ཊི་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་རྩེད་འགྲན་ཁག་བརྒྱད་འབད་ས་ལས་སྐུགས་18་རེ་ཐོབ་སྟེ་གནས་རིམ་གཉིས་པའི་ནང་ཡོདཔ་ཨིན་མས། ཏེ་སྐོར་ཐེངས་བདུན་པའི་ནང་ཧེ་མའི་གཟའ་སྤེནམ་གི་ཚེ་ལྕང་གླིང་མའི་ཐང་ནང་ལུ་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊི་ཨེཕ་སི་གིས་སའུ་ཐརན་སི་ཊི་ཨེཕ་སི་ལས་གོལ་3་དང་ཀླད་ཀོར་སྦེ་རྒྱལ་ཁ་ཐོབ་ནུག། དེ་བཟུམ་སྦེ་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་གཟའ་མིག་དམར་གྱི་ཚེ་སའུ་ཐརན་སི་ཊི་ཨེཕ་སི་ལས་གོལ་2་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ད་རུང་ཁ་ཙ་སྐོར་ཐེངས་བརྒྱད་པའི་ནང་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊི་ཨེཕ་སི་གིས་བི་ཨེཕ་ཨེཕ་ཨེ་ཀེ་ཌེ་མི་འདི་གོལ་3་དང་1་སྦེ་ཕམ་བཏང་ནུག། དེ་གིས་སྦེ་ཐིམ་ཕུག་སི་ཊི་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་རྩེད་འགྲན་ཁག་བརྒྱད་རེ་འབད་ས་ལས་རྩེད་འགྲན་དྲུག་རེ་རྒྱལ་ཡོད་རུང་གཉིས་རེ་ཕམ་ཡོདཔ་ཨིན་མས། ཨིན་རུང་གོལ་གྱི་ཁྱད་པར་ལས་བརྟེན་ཐིམ་ཕུག་སི་ཊི་ཨེཕ་སི་འདི་གནས་རིམ་གཉིས་པའི་ནང་ཚུད་དེ་འདུག། དེ་དང་གཅིག་ཁར་ཨར་ཊི་སི་ཨེཕ་སི་གིས་སྐོར་ཐེངས་བདུན་པའི་ནང་བི་ཨེཕ་ཨེཕ་ཨེ་ཀེ་ཌེ་མི་འདི་གོལ་4་དང་ཀླད་ཀོར་སྦེ་ཕམ་བཏང་ཡོདཔ་མ་ཚད་ད་རིས་ཕྱི་རུ་ཡང་ཨུ་རྒྱན་ཨེ་ཀེ་ཌེ་མི་ཨེཕ་སི་ལས་གོལ་8་དང་1་སྦེ་རྒྱལ་ཡོདཔ་ཨིན། སྡེ་ཚན་འདི་གིས་ད་ལྟོ་ཚུན་ཚོད་སྐུགས་16་ཐོབ་སྟེ་གནས་རིམ་བཞི་པའི་ནང་ཚུད་དེ་འདུག། ཏེ་བི་ཨེཕ་ཨེཕ་ཨེ་ཀེ་ཌེ་མི་གིས་རྩེད་འགྲན་ཁག་དགུ་འབད་ས་ལས་སྐུགས་12་ཐོབ་མི་དང་བསྟུན་གནས་རིམ་ལྔ་པའི་ནང་ཡོདཔ་ད་དེ་གི་འོག་ལས་ར་ཨུ་རྒྱན་ཨེ་ཀེ་ཌེ་མི་དང་སའུ་ཐརན་སི་ཊི་ཨེཕ་སི་ཡོདཔ་ཨིན་མས། ཏེ་རྩི་རང་ཨེཕ་སི་གིས་སྐུགས་6་ཐོབ་སྟེ་གནས་རིམ་བརྒྱད་པའི་ནང་དང་བསམ་རྩེ་ཨེཕ་སི་གིས་སྐུགས་5་ཐོབ་སྟེ་གནས་རིམ་དགུ་པའི་ནང་དེ་ལས་བསྟན་སྲུང་ཨེཕ་སི་གིས་སྐུགས་4་ཐོབ་སྟེ་གནས་རིམ་མཇུག་ནང་ཚུད་དེ་འདུག། ཏེ་སྤ་རོ་ཨེཕ་སི་རྐྱངམ་གཅིག་མ་གཏོགས་གཞན་མི་སྡེ་ཚན་ག་ར་གིས་རྩེད་འགྲན་ཁག་བརྒྱད་དེ་རེ་འབད་ཡོདཔ་མ་ཚད་བི་ཨེཕ་ཨེཕ་ཨེ་ཀེ་ཌེ་མི་དང་ཨུ་རྒྱན་ཨེ་ཀེ་ཌེ་མི་དེ་ལས་སའུ་ཐརན་སི་ཊི་སྡེ་ཚན་ཚུ་གིས་རྩེད་འགྲན་ཁག་དགུ་འབད་ཚར་མི་དང་བསྟུན་ལིག་འདི་གི་སྐོར་ཐེངས་དང་པ་འདི་མཇུག་བསྡུ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་གཅིག་ལོག་ཞུ་གེ། གཞུང་གིས་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ནང་འདྲེན་མང་སུ་སྦེ་འབད་དེ་ས་བཞག་ནི་ལས་བཀག་ནི་གི་དོན་ལུ་གནས་སྐབས་ཀྱི་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་ནང་ལས་བཀྲ་ཤིས་བསམ་གྲུབ་དང་མི་སེར་དམངས་གཙོ་ཚོགས་པའི་གི་ནང་ལས་ཕུན་ཚོགས་དོན་གྲུབ་ཀྱིས་དོ་འགྲན་འབད་ནི་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ད་ལྟོ་ཚུན་ཚོད་སྤ་རོ་ཨེཕ་སི་གིས་རྩེད་འགྲན་ཆ་མཉམ་ར་རྒྱལ་ཁ་ཐོབ་མི་དང་བསྟུན་གནས་རིམ་དང་པའི་ནང་ལུ་ཚུད་དེ་སྦེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟེམ་རེ་དང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་ལྔ་པའི་28ཆད་པའི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཏེ་དེ་ལས་གཡང་ཁ་ཡོདཔ་ལས་བརྟེན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཤན་པའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཏེ་ཕྱི་ཁར་བཙོང་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་ བཅས་ཨར་སི་བི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨོ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་བདུན་པའི་སྤྱི་ཚེས་28ལས་སྤྱི་ཟླ་བརྒྱད་པའི་སྤྱི་ཚེས་4རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་བུའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2 སྤྱི་ཟླ་བདུན་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བཏོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། ལོ་ལྟར་བཞིན་དུ་མ་དངུལ་དང་འབྲེལ་བའི་གཡོ་སྒྱུ་གི་གྱངས་ཁ་དེ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཡོ་སྒྱུ་དེ་ཚུ་གིས་མི་ཚུ་ལུ་ཐོ་ཕོག་ཡོདཔ་མ་ཚད་ཚ་གྱང་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་ད་རིས་ཀྱི་གྲོས་བསྡུར་ལས་རིམ་འདི་ནང་འབད་བ་ཅིན་སྐྱོད་ཁྲིམས་བཀའ་འཛིན་ལས་ཁུངས་ལས་ཀརྨ་རྡོ་རྗེ་མདོ་ཆེན་ངོ་ཚབ་ནཱ་ལུ་བྱོན་ཏེ་གིས་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་ག་དེ་སྦེ་བཀག་ནི་ཨིན་ན་དེ་ལས་མི་ཚུ་གིས་ཁོང་ར་ཉེན་སྲུང་དང་ལྡནམ་སྦེ་ག་དེ་སྦེ་ར་འབད་དགོཔ་ཨིན་ན་དང་ཁྲིམས་ལུགས་ཀྱི་ཐད་ཁར་ལས་འབད་རུང་གཡོ་སྒྱུ་དེ་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོདཔ་ཨིན་ནའི་སྐོར་ལས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན། ནཱ་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་དེ་ཚུ་ག་ཅི་བཟུམ་ར་ཡོདཔ་ཨིན་ན་དེ་ཚུ་ག་དེ་སྦེ་ར་འབད་ཡོདཔ་ཨིན་ན་ཅིག་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ཚེ་ང་བཅས་ཞལ་འཛོམས་ཅིག་རྐྱབ་སྟེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་ཏེ་ང་བཅས་གྲོས་གཞི་ཅིག་ཨ་ནི་སྦེ་བྱུང་སྦེ་སྡོདཔ་ད་ལུ་ཏེ་ནཱ་གིས་ད་ད་ར་ཨ་ནི་གི་ལས་རིམ་ཅིག་བཟོ་དགོ་པས་ཟེར་གསུངམ་བཞིན་དུ་ཏེ་དེ་གནམ་མེད་ས་མེད་ཅིག་རྟེན་འབྲེལ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཁ་ཐུག་ལེགས་ཤོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་མ་ཚད་ཏེ་རྒྱལ་སྤྱི་ནང་ར་ཏེ་ད་དངུལ་འབྲེལ་དང་འབྲེལ་བའི་གི་ཏེ་གཡོ་སྒྱུ་གི་ལས་སྣ་འདི་ཏེ་གནམ་མེད་ས་མེད་ཏེ་ཡར་སེང་འགྱོ་བའི་གི་དུས་སྐབས་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒྱལ་ཁབ་ནང་འབད་རུང་ཏེ་ད་དངུལ་འབྲེལ་དང་འབྲེལ་བའི་གི་གཡོ་སྒྱུ་གི་ལས་སྣ་འདི་ཏེ་ལེ་ཤ་ཅིག་ར་འདུག། ཏེ་ཨིནམ་ད་ལུ་ད་ལྟོ་ང་བཅས་ར་གི་ཐོ་བཀོད་གྲུབ་ཡོད་པའི་གི་ལས་སྣ་གཙོ་བོ་འདི་ཚུ་ག་ཅི་ར་སྨོ་ཟེར་བ་ཞུ་འགྱོ་ཅི་འབད་བ་ཅིན་ཏེ་གཅིག་འདི་ང་བཅས་ར་ཉེན་ཁ་ཆེ་བའི་གི་མ་རྩ་གཞི་བཙུགས། ཏེ་ཨིང་སྐད་ནང་འབད་བ་ཅིན་པི་ར་མིཌ་སི་ཀིམ་ཟེར། ཏེ་ད་རེས་ནངས་པ་ཀིའུ་ནེཊ་ཟེར་ཏེ་གནམ་མེད་ས་མེད་དར་ཁྱབ་འགྱོ་བའི་སྒང་འདུག་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཨིན་མས། ཏེ་གཉིས་པ་སོངམ་ད་ལུ་ཏེ་ད་རེས་ནངས་པ་ང་བཅས་ར་ག་ར་ཁྱིམ་འཚོལ་མི་ཨིན་མས་ལགས། ཏེ་ཨ་ནི་ཁྱིམ་འཚོལ་མི་འདི་མང་མི་སྒང་ལས་ཏེ་ང་བཅས་ར་བཀྲ་མ་ཤིསཔ་འབད་མི་ཚུ་གི་ཁ་ཐུག་ལས་འབད་རུང་ཨ་ནི་གོ་སྐབས་ལེན་ཏེ་སྦེ་ཏེ་ཁོང་གིས་ཁྱིམ་གྱི་ཁང་གླ་རྫུན་མ་འདི་ཚུ་ཏེ་ཁོང་གིས་ཨ་ནེ་སྦེ་གསལ་བསྒྲགས་འབད་ཞིནམ་སྦེ་ཏེ་མི་མགུ་སྐོར་རྐྱབ་མི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ང་བཅས་ད་རེས་ནངས་པ་ཏེ་ཨ་ནི་ཌོ་ལར་གྱི་ཏེ་བརྗེ་སོར་འབད་ནི་གི་མགུ་སྐོར། ཏེ་ད་ཌོ་ལར་བརྗེ་སོར་འབད་ནི་གི་མགུ་སྐོར་འདི་གནམ་མེད་ས་མེད་ཏེ་ད་ཁྱབ་ཆེ་དྲགས། ཏེ་ད་མ་པ་གྱངས་ཁ་ལས་ཕྱེ་བ་ཅིན་གནམ་མེད་ས་མེད་མེད་དེ་ར་འབད་རུང་ཏེ་ཏི་རུ་ལས་ཕྱེ་བ་ཅིན་གནམ་མེད་ས་མེད་ཏི་རུ་ཏེ་དེ་ནང་ལུ་མངམ་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལྟ་མ་ག་དེ་སྦེ་ལག་ལེན་འཐབ་ཨིན་ན་ཏེ་ལྟ་མ་ཞུ་ནི་གི་གོ་སྐབས་གནང་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་དེ་ལས་བདེན་རྫུན་མེད་པའི་གི་ཏེ་རྒྱན་ཤོག་ལོ་ཊ་རི་གི་རྒྱལ་ཁ་ཐོབ་ཅི་ཟེར་ཏེ་ཨ་ནི་གི་ཐོག་ལས་སྦེ་འབད་མི་ཅིག། དེ་ལས་གཅིག་འདི་ཆོམ་འདི་ཚུ་ཏེ་ང་གིས་བཀལ་བཏང་གེ་ཟེར་ཏེ་ཨ་ནི་ཆོམ་རྫུན་མ་འདི་ཚུ་ཏེ་ང་གིས་བཀལ་བཏང་དོ། ཏེ་ཁྱོད་རའི་ཁ་ཐུག་ལས་ཏེ་ཆོམ་ལེན་ནི་གི་དོན་ལུ་ཏེ་མ་དངུལ་ཨ་ནེམ་ཅིག་དགོ་པས་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་འབད་མི་གི་ལཱ་ཅིག་འདུག། དེ་ལས་གཅིག་འདི་ང་བཅས་ཨ་ནི་ད་རེས་ནངས་པ་མང་ཤོས་ཅིག་ང་བཅས་མི་སེར་གྱིས་ཧ་མི་གོ་བས། ཨ་ནི་OTP ནམ་བར་ཟེར། ཨ་ནི་འདི་ང་བཅས་ར་དངུལ་ཁང་གི་སྲིད་བྱུས་དང་འཁྲིལཝ་ད་ལུ་OTP ནམ་བར་ཟེར་མི་འདི་ག་ལུ་ཡང་སྤྲོད་ད་མ་ཆོག་པའི་གི་གསང་ཚིག་ཅིག་མས་པ་ལགས། གསང་ཨང་ཅིག། ཏེ་ཨ་ནི་བྱིན་ཏེ་སྦེ་ཏེ་རང་གིས་རང་ཏེ་མགུ་པ་ཐབས་འཚོལ་བའི་གི་གནས་སྟངས། དེ་ལས་གཅིག་འདི་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ནི། ཏེ་ཨ་ནི་ཏེ་ད་ཡོངས་འབྲེལ་འདི་རང་གི་ཧེ་མ་ལས་འབྲེལ་བ་མེད་པའི་གི་ཡོངས་འབྲེལ་ཨིན་པ་ཅིན་ཏེ་དེ་ནང་ལས་ཚུར་ཅ་ལ་ཐོབ་ནི་མེན་པར་ཏེ་ཚུར་ག་ནི་ཡང་མ་ཐོབ་རང་གི་ཏི་རུ་འདི་རོགས་ཀྱིས་འབག་ཆི་སྦེ་འབད་བའི་གི་གནས་སྟངས། དེ་ལས་གཅིག་འདི་ད་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་གཡོ་སྒྱུ། ཏེ་དེ་ང་བཅས་ར་སེགསི་ཊོར་ཤཱན་ཟེར་ཨིང་སྐད་ནང་འབད་བ་ཅིན་ཏེ་ཕོ་མོ་ཏེ་ད་ནངས་པ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་ཕོ་དང་མོ་འབྲེལ་བ་ཏེ་ག་དེམ་ཅིག་དེ་ནང་འཐབ་ཚུགས་པས། ཏེ་ཨ་ནི་འཐབ་ད་ལུ་ཏེ་དེ་ལས་ཨ་ནི་གི་ཐོག་ལས་སྦེ་ཏེ་གཅིག་གིས་གཅིག་ལུ་ཤོབ་རྐྱབ་མགུ་སྐོར་རྐྱབ་སྟེ་སྦེ་ཏེ་མ་དངུལ་ལེན་འབག་པའི་གི་གནས་སྟངས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ད་རེས་ནངས་པ་ང་བཅས་ར་གཡོག་མ་དགོ་མི་ག་འདུག་ལགས། གཡོག་དགོ་ག་ར་གཡོག་དགོ་མི་ཙང་ཙང་འབད་བའི་སྒང་ལས་ཏེ་དེ་ལས་ང་བཅས་ར་གི་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོག་གི་ས་སྟོང་གསལ་བསྒྲགས་འདི་ཚུ་འབད། ཏེ་འདི་ཚུ་ག་ར་རྫུན་མ། ཏེ་དེ་ད་ལ་ལུ་གིས་ཏེ་ད་ཁྱོད་གཡོག་དགོ་པ་ཅིན་ཏེ་འཛུལ་ཞུགས་ཀྱི་འཐུས་ཨ་ནེ་ཅིག་བཙུགས་དགོ་པས་ཟེར། རི་ཀུ་རུཊ་མེནཊ་ཕི་ཨ་ནེ་ཅིག་བཙུགས་དགོ་སྨ་རེ་ཟེར་འབད་བའི་སྒང་ལས་ཏེ་རང་གི་མ་དངུལ་འདི་ག་ར་རོགས་ཀྱིས་ཨ་ནེ་སྦེ་ཏེ་ཤོབ་རྐྱབ་སྟེ་སྦེ་གཡོ་སྒྱུ་འབད་དེ་སྦེ་ཏེ་ལེན་འབག་མི་གི་གནས་སྟངས་འབདཝ་ད་ལུ་ཡུདཔ་ཅིག་ང་བཅས་ནཱ་ཐོ་བཀོད་གྲུབ་གྲུབ་པ་གིས་ར་ཏེ་གཡོ་སྒྱུ་གི་ཏེ་མ་འདྲཝ་མ་འདྲཝ་དགུ་དེ་ཅིག་ཏེ་ང་བཅས་རྒྱལ་ཁབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་གཡོ་སྒྱུ་ཚུ་གི་ཐད་ཁར་འབད་བ་ཅིན་བཀོད་ཁྲིམས་བཀའ་འཛིན་ལས་ཁུངས་དང་དེ་ལས་གཞན་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་མི་མང་ལུ་གོ་བ་བརྡ་སྤྲོད་འདི་ཚུ་སྤེལ་སྤེལ་ས་ར་འདུག་ལགས། སྤེལ་སྤེལ་ས་ར། ཏེ་ཨིན་དེ་འབད་རུང་ཡང་འདི་ཚུ་གིས་འདི་ཚུ་ནང་ལུ་ད་མགུ་སྐོར་ནང་ལུ་ཚུདཔ་མས་ལགས། ཏེ་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ཟེར་མནོཝ་མས་ལགས། ལགས། ད་ཨ་ནེ་སྦེ་ཏེ་ད་ང་བཅས་ཀྱིས་ག་དེ་སྦེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་དེ་ལས་ང་བཅས་ར་ནཱ་གི་ཏེ་ད་རྒྱང་བསྒྲགས་ཁ་ཐུག་ལས་སྦེ་བརྒྱུད་དེ་སྦེ་ཏེ་ག་དེམ་ཅིག་ར་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གི་ར་འབད་རུང་ད་དཔེར་ན་འབད་བ་ཅིན་པི་ར་མིཌ་སི་ཀིམ་ཀིའུ་ནེཊ་ཨ་ནི་འདི་ཚུ་འདི་མ་པ་ལས་ར་ཕར་རོགས་སི་ཀེ་མར་ད་ཁོང་ཉེས་འགེལ་འབད་མི་ཚུ་གི་ཁ་ཐུག་ལས་ར་ཏེ་གནམ་མེད་ས་མེད་ཀྱི་གོ་སྐབས་ཡོད་ཟེར། ད་ཁྱེད་མི་ཚེ་ནང་སྒྲུབ་མ་ཚུགས་མི་གི་རྒྱུ་དངོས་འདི་ཚུ་ང་བཅས་ཀྱིས་སྒྲུབ་བྱིན་ཚུགས་ཟེར། ཁྱོད་ར་ཏི་རུ་འབུམ་དྲུག་དང་ལྔ་བཅུ་སྟོང་ཕྲག་50 བཙུགས་ཟེར། ད་ཨ་ནི་ལས་བརྟེན་ཏེ་སྦེ་ཏེ་ཁྱོད་ར་གིས་ད་རུང་མི་དེ་བ་མངམ་སྦེ་ཁྱོད་ར་གི་འོག་ལས་མར་མི་བཙུགས་ཚུགས་པ་ཅིན་ཏེ་ཁྱོད་ར་གི་ཐོབ་ལམ་འདི་ཡར་སེང་འགྱོ་ཡི་འགྱོ་ཡི་འབད་བའི་སྒང་ལས་ཏེ་ཡུདཔ་ཅིག་ཟླ་རིམ་ལུ་ཏེ་འབུམ་10 11 12 ཐོབ་ཟེར་བའི་གི་ད་ཨ་ནི་སྦེ་ཕོ་ཚོད་མེད་པའི་གི་ཤོབ་རྐྱབ། ཏེ་མ་དངུལ་འདི་ཕར་བཙུགས་ཚར་བའི་གི་རྗེས་སུ་ལུ་ཏེ་ད་ཨ་ནི་མི་ངོམ་འདི་གིས་ཏེ་ད་རུང་རང་གི་འོག་ལས་མི་བཙུགས་ཚུགས་པ་ཅིན་དྲག་པས། མི་ཕུད་རྡོག་ཅིག་ར་བཙུགས་མ་ཚུགས་པ་ཅིན་དེ་ཚེ་ཉིནམ་ལས་ར་ཏེ་རང་གི་ཏི་རུ་ཏེ་འབུམ་དྲུག་དང་50 འདི་ཏེ་ཐལ་བར་བརླགཔ་མས་ཟེར་ཞུ་ནི་སྦེ་ཨིན་ལགས། མི་བཞི་དེ་ཅིག་བཙུགས་ད་དེ་འབད་རུང་ཏེ་ཡུདཔ་ཅིག་ཏི་རུ་རང་གི་ཏི་རུ་འདི་ར་ལོག་ཐོབ་ཐོབ་ལུ་ལོ་དྲུག་བདུན་དེ་ཅིག་འགོར་ནི་མས། ཏེ་འདི་ཏན་ཏན་ག་ནི་ཡང་མེད་པ་ལགས། ག་ཅི་སྨོ་ཟེར་བ་ཅིན་མི་འདི་མར་ལས་ཡར་བཙུགས་ཅི་བཙུགས་ཅི་སྦེ་འགྱོཝ་ད་ལུ་ཡུདཔ་ཅིག་ཁ་ལས་བཙུགས་ནི་གི་ནེམ་འདི་རྫོགས་ནི་འོང་པ་ལགས། ཡུདཔ་ཅིག་ཁ་ལས་རྫོགས་པའི་སྒང་ལས་དེ་ལས་ཨ་ནི་ཚོང་འབྲེལ་གྱི་ལམ་ལུགས་འདི་ར་ཏེ་ཡལ་འགྱོཝ་ཨིན་ལགས། ད་ཨ་ནི་ཡལ་འགྱོ་བའི་སྒང་ལས་རང་གིས་བཙུགས་མི་གི་ཏེ་མ་རྩ་འདི་གིས་ཚུར་ཐོབ་ནི་མེན་མས། ཏེ་ཨ་ནི་ག་ར་རོགས་ལུ་ཤོར་འོང་ཟེར་ཞུ་ནི་སྦེ་ཨིན་ལགས། ད་རེ་རེ་གཉིས་གཉིས་ཐོབ་དོ་འོང་ནི་མས། དེ་ཡང་ང་བཅས་ར་མགུ་ཏོ་དྭངས་མ་བཅའ་མར་གཏོགས་མི་ཚུ་གིས་ཐོབ་དོ་འོང་ནི་མས་པ། ཏེ་ཤུལ་ལས་འབད་བའི་སྒང་ལས་ཏེ་ཨ་ནི་མ་ཐོབ་འགྱོ་བའི་སྒང་ལས་ཏེ་ད་ཐོབ་མི་འབད་རུང་ད་ལྟོ་ཐུགས་རྗེ་ལེགས་ཤོམ་སྦེ་གནང་པ་ཅིན་ང་བཅས་ར་རྒྱལ་ཁབ་འདི་ལས་རྒྱུ་འབྲས་ལུ་བརྟེན་མི་གི་རྒྱལ་ཁབ་ཅིག་མས། ཏེ་ད་ཨ་ནེ་སྦེ་རོགས་ལུ་གཡོ་སྒྱུ་མགུ་སྐོར་རྐྱབ་སྟེ་སྦེ་རང་ཏི་རུ་མ་ཧེ་ཟེར་བཟོ་ད་ཡི་ཟེར་རུང་ཏེ་དགའ་མི་དགོ་པས་ཟེར་ཞུ་ནི་སྦེ་ཨིན་ལགས། ནམ་ཅིག་ཕུ་ཏེ་ད་རང་ཤི་དགོ་ལགས། རང་ན་དགོ་ལགས། ཨ་ནི་འབདཝ་ད་ལུ་ཏེ་ཐོབ་མི་དགའ་དགོཔ་མེད། ཏེ་ཤོར་མི་འདི་འདི་ཏེ་ད་ལས་ཀྱིས་ར་ཏེ་སྐྱོ་ས་ར་སྐྱེ་ད་ནུག། ཏེ་ཨ་ནི་འབདཝ་ད་ང་བཅས་ར་མི་སེར་ཆ་མཉམ་གྱིས་ར་ཐུགས་རྗེ་ག་ཅི་གནང་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་གྱི་ཉེན་ཁ་ཆེ་བའི་གི་མ་རྩ་གཞི་བཙུགས་ཀྱི་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཡུན་བརྟན་གྱི་ཚོང་རྩ་དང་པོ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། རོགས་མགུ་སྐོར་རྐྱབ་དགོ་པའི་གི་ལཱ་ཨིན་མས། ཨ་ནི་འབདཝ་ད་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་ནི་མ་བཏུབ་པའི་ལཱ་ཅིག་འབད་ནི་འདི་གིས་ཏེ་དེ་ནང་ལུ་བཅའ་མར་ཡང་གཏོགས་མ་ད། རོགས་གཞན་མི་ཡང་བཙུགས་མ་ད། རང་འབད་རུང་ཡང་འཛུལ་མ་ད་ཟེར། ཏེ་གཙོ་བོ་ར་ཨ་ནི་ད་ཅི་ནཱ་གི་དྲི་བ་གི་ལན་འདི་ཞུ་བ་ཅིན་ གཙོ་བོ་ར་སྐུལ་མ་སྨོ་ལགས། ཨིན་ཕུ་ལུ་ཨེནསི་ཨ་ནི་འདི་གནམ་མེད་ས་མེད་ཏེ་བདེན་འཛིན་རེ་རེ་ར་འདྲཝ་སྦེ་འབདཝ་ལས་བརྟེན་ཏེ་གིས་སྦེ་མི་འདི་ཚུ་གིས་ལ་ལུ་ཕྱི་ཧ་མ་གོ་འོང་། ཕྱི་ཧ་གོ་སྟེ་ར་འབད་རུང་ཏེ་ཏི་རུ་ལུ་མ་དགའ་མི་ག་ཡང་མིན་ནུག། ཏེ་ཨ་ནི་ལས་བརྟེན་ཏེ་སྦེ་འཛོལཝ་མེན་ན་ཟེར་ང་བཅས་ཀྱི་དོགས་པ་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་དང་འབྲེལ་བའི་གཡོ་སྒྱུ་ནང་གི་ཁག་ལེ་ཤ་ཅིག་གསུངས་གནང་ཡི་པ་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཁྱབ་ཆེ་ཤོས་ག་ཅི་བཟུམ་ར་འདུག། ཏེ་དེ་ཚུ་ག་དེ་སྦེ་ར་འབདཝ་ཨིན་ན་ཅིག་གསུངས་གནང་ཟེར། ལགས། ད་ཨ་ནི་ང་བཅས་ཀིའུ་ནེཊ་ཉེན་ཁ་ཆེ་བའི་གི་ཏེ་མ་རྩ་གཞི་བཙུགས་འདི་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཐོ་བཀོད་གནམ་མེད་ས་མེད་འགྲོ་འགྲོཝ་མེད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་མ་དངུལ་གྱི་ཚད་ལས་བལྟ་བ་ཅིན་གནམ་མེད་ས་མེད་ཏི་རུ་འགྱོ་སའི་གི་ས་གོ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏི་རུ་བྱང་སའི་གི་ས་གོ་འདི་ཨ་ནི་ཨིན། ཏེ་ང་བཅས་ར་ཐོ་བཀོད་དང་འཁྲིལ་བ་ཅིན་ང་བཅས་ར་ནཱ་ཐིམ་ཕུག་གི་ཏེ་འགག་སྡེ་གི་ཐོ་དང་འཁྲིལ་བ་ཅིན་ཏེ་ཁྱིམ་གྱི་ཁང་གླ་རྫུན་མ་འདི་ནང་འབད་བ་ཅིན་ཐོ་བཀོད་མངམ་འདུག། ཏེ་མ་དངུལ་ལས་མ་པ་གནམ་མེད་ས་མེད་ཉུང་ཀུ་འདི་མེན་མས། ཏེ་དེ་ད་རུང་ང་བཅས་ར་ཁང་གླ་རྫུན་མ་འདི་ག་དེ་སྦེ་འབདཝ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་འདི་ཚུ་གི་ཁ་ཐུག་ལས་ཏེ་ད་ཕེསི་བུཀ་ནང་འབད་རུང་འདྲ་གཞན་མི་མི་སྡེ་བརྡ་བརྒྱུད་ཝི་ཅེཊ་དང་ཝཊས་ཨེཔ་ནང་འབད་རུང་འདྲ་ཊེ་ལི་གརམ་ནང་འབད་རུང་འདྲ་ང་ཁྱིམ་ཅིག་དགོ་པས་ཟེར་ཕར་ནང་བཙུགསཔ་མས། ཏེ་དེ་ལས་མི་གཅིག་གིས་བཙུགསཔ་མས། ངེ་ནཱ་ཁྱིམ་ཡོད་ཟེར་བཙུགསཔ་མས། ད་ཨ་ནི་གི་སྙན་ཞུ་གཉིས་ཁོ་གིས་ལག་ལེན་འཐབ་ཞིནམ་ལས་དེ་ལས་འབྲེལ་བ་འཐབ་མས་ལགས། ང་ཁྱིམ་གྱི་སྦྱིན་བདག་འདི་ང་ཨིན་ཟེར། ཏེ་ཨ་ནི་སྦེ་འབྲེལ་བ་འཐབ་ཞིནམ་ད་ལུ་ཏེ་ཁྱོད་ར་ཏེ་སི་ཀིའུ་རི་ཊི་ཌི་པོ་ཟིཊ་འདི་བཙུགས་ཟེར། ད་ཚང་ངེ་སྟོན་མ་བཙུགས་པ་ཅིན་ད་ནཱ་མི་ལྔ་དེ་ཅིག་ཡོད་སྨ་རེ་སྒུག་སྟེ་ཟེར། ད་ཨ་ནི་བཟུམ་མའི་གི་ཏེ་མི་སེམས་འཚབ་འཚུབ་བཟོ་ཞིནམ་ལས་དེ་ལས་ཏི་རུ་འདི་ལེན་འབགཔ་མས་ཟེར་ཞུ་ནི་སྦེ་ཨིན་ལགས། ཏི་རུ་ལེན་འབག་ཚར་བའི་སྒང་ལས་ཏེ་ཁྱིམ་ཡང་མེད། མི་ཡང་བདའ་མ་ཟུན། ཏེ་དེ་ལས་ཨ་ནི་ང་བཅས་ར་ཕེསི་བུཀ་དང་ལུ་སོ་ཤལ་མི་ཌི་ཡ་ནང་ལུ་ཏེ་ཨ་ནི་རེན་ཊལ་ཨེཌ་ཝར་ཊའིསི་མེནཊ་སྨོ་ལགས། ཁང་གླ་གི་ཏེ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ཐོན་པའི་སྒང་ལས་དེ་ལས་ཁྱིམ་གྱི་པར་ཁྱིམ་ནང་ན་གི་བི་ཌི་ཡོ་ག་ར་ཨ་ནཱ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སི་ཀེ་མར་འདི་ཚུ་གིས་ཨ་ནི་ཏེ་པར་འདི་ཚུ་ལག་ལེན་འཐབ་སྟེ་སྦེ་ཏེ་ཨིན་ར་འདྲཝ་སྦེ་ཏེ་ཁོང་གིས་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ཅིག་ང་བཅས་ཨ་ནི་ཅོག་ར་འཐདཔ་ཚར་ཅིག་ཨིན་པས། ཨ་ནི་ཌོ་ལར་དང་ཏེ་ཨ་ནི་གི་བརྗེ་སོར་གྱི་ནང་ལུ་འབད་རུང་ཏེ་ང་བཅས་ཊེ་ལི་གརམ་གུ་རུབ་གནམ་མེད་ས་མེད་སྦོམ་སྦེ་བཟོ་འདུག་ལགས། མི་1000 2000 ཨ་ནི་སྦེ་འདུག། ཨ་ནཱ་ལུ་འཐུས་མི། ཏེ་དེ་ལས་ང་བཅས་ར་ཨོསི་ཊྲེ་ལི་ཡ་སྡོད་མི་ཅིག་གིས་ང་ཌོ་ལར་བཙོང་ནི་ཟེར། ཏེ་འབྲུག་ལུ་སྡོད་མི་ཅིག་གིས་ང་ཌོ་ལར་དགོ་ནི་ཟེར་ཕར་ནང་བཙུགས་པ་ཅིན་ཏེ་ཨ་ནཱ་ལུ་ཡང་ཏེ་སི་ཀེ་མར་འདུག་མས་པ་ལགས། ད་ཨ་ནི་སི་ཀེ་མར་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཌོ་ལར་དགོ་མི་དང་དེ་ལས་བཙོང་མི་གཉིས་ཆ་ར་ལུ་ཏེ་ཁོ་གིས་སོ་སོ་སྦེ་ཏེ་འབྲེལ་བ་འཐབ་མས་པ་ལགས། ད་ཨ་ནི་འཐབ་ཞིནམ་ད་ལུ་ཏེ་དེ་ལས་དངུལ་ཀྲམ་འདི་ལེན་ཞིནམ་ད་ཕར་ཌོ་ལར་བཙོང་མི་ལུ་འདི་བྱིན་དཔ་མས། དེ་འབདཝ་ད་དངུལ་ཀྲམ་འདི་ཕར་ཌོ་ལར་བཙོང་མི་ལུ་བྱིན་ད་སྦེ་དེ་འབདཝ་ད་ཌོ་ལར་འདི་མར་ཌོ་ལར་དགོ་མི་འདི་ལུ་མ་པ་ལས་མི་ལྷོད་པས། མ་ལྷོད་མི་འདི་དངུལ་ཀྲམ་བྱིན་མི་འདི་གིས་འབད་ས་ཏེ་ཁོ་ཕར་ཌོ་ལར་བཙོང་མི་ངོ་མ་དང་གཅིག་ཁར་འབྲེལ་བ་འཐབ་དེས་ཟེར་མནོ་བའི་ཏེ་མེན་མས་པ་ལགས། བར་ན་ཀོ་ལས་ག་ཡང་སུ་ཡང་མེད་པའི་གི་མི་སོ་སོ་ཅིག་ཐོན་ཏེ་སྦེ་ཏེ་ཁོང་གཉིས་ཆ་ར་དང་གཅིག་ཁར་འབྲེལ་བ་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དངུལ་ཀྲམ་ཕར་སྐྱེལ་བཏང་མི་མི་འདི་ཙིགཔ་ཟ་སྟེ་ནཱ་འགག་སྡེ་ལུ་བཞུགས་པའི་སྒང་ལས་ཏེ་ཕར་ཌོ་ལར་བཙོང་མི་འདི་གིས་ང་ཌོ་ལར་བྱིན་ད་ཡི་ཟེར། ད་མ་ག་ལུ་བྱིན་བྱིནམ་མས། ཨ་ནི་བར་ན་ཀོ་གི་མི་ག་ནི་སུ་ཡང་མེད་པའི་གི་མི་འདི་ལུ་བྱིན་དཔ་མས་པ་ལགས། ཨ་ནི་བཟུམ་སྦེ་ཏེ་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་འཕྲོ་མཐུད་དེ་ར་ཞུ་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་བདེན་རྫུན་མེད་པའི་གི་རྒྱན་ཤོག་ལོ་ཊ་རི་ད་ནི་ང་བཅས་མང་ཤོས་ཅིག་གིས་ར་དེ་བཟུམ་གྱི་བརྒྱུད་འཕྲིན་ལྷོད་ལྷོད་ནུག། ཏེ་ལྷོད་དེ་ར་འབད་རུང་ཡང་ཏེ་ལ་ལུ་ཅིག་ཏེ་མ་དངུལ་གྱི་དབང་དུ་ཐལ་ཏེ་སྦེ་ཏེ་ཏི་རུ་OTP ནམ་བར་སྨོ་ལགས། ང་བཅས་ར་གི་ཏེ་དངུལ་འབྲེལ་གྱི་གསང་ཡིག་མས་ལགས། ཨ་ནི་འདི་ཚུ་ནང་ཁར་ཕར་རོགས་ལུ་སྤྲོད་འབད་ཞིན་ན་ཏེ་དེ་ལས་ཏེ་ཕར་ལས་སི་ཀེ་མར་འདི་གི་ཁ་ཐུག་ལས་ཏེ་ད་ཁྱོད་ལོ་ཊ་རི་རྒྱལ་སོང་ནུག་ཟེར། ཁྱོད་ཏི་རུ་དགོ་པ་ཅིན་ཏེ་ང་བཅས་ཀྱིས་ཁྱོད་ལུ་SMS་བཏང་ཡི། ཏེ་ཁྱོད་ཀྱི་SMS་ནང་ལུ་ནམ་བར་ཅིག་བཀོད་ད། OTP ཟེར་མི་སླབ་པས། ཏེ་ཨ་ནི་ནམ་བར་བཀོད་ད་ཨ་ནི་ནམ་བར་འདི་ཚུར་བཀོད། དེ་ལས་ང་བཅས་ཏི་རུ་འདི་ཕར་ཁྱོད་ལུ་བཏང་གེ་ཟེར་བའི་སྒང་ལས་དེ་ལས་ཕར་ལས་ཀྱི་མི་འདི་ཨིན་ར་ཨིནམ་འདྲས་མནོ་ཏི་རུ་འདི་ཕར་ནེམ་བཏང་ཚརཝ་ད་ལུ་ཏེ་དེ་ལས་རོགས་བེངཀ་གི་ཨེམ་བོབ་འདི་འབད་རུང་འདྲ་ཨེམ་པེ་འབད་རུང་འདྲ་ཊི་པེ་འབད་རུང་འདྲ་ཨ་ནི་ཚུ་གི་ཏེ་བདག་དབང་ར་ཨ་ནི་མི་འདི་ལུ་ཐོབ་པས་པ་ལགས། ཨ་ནི་སྒང་ལས་ཏི་རུ་འདི་ག་ཏེ་བཏང་ན་གུ་ཏེ་བཏང་ན་ག་ར་ཁོ་ལུ་དབང་ཟེར་མས་ལགས། ཏེ་ཨ་ནི་འབད་འབད་ནི་འདི་གིས་ཏེ་ཏི་རུ་ཕར་དང་ཏེ་ཚུར་ག་ཏེ་གུ་ཏེ་ལས་ཕར་བཏང་། ཏེ་དེ་ལས་ལངས་འགྱོ་ལངས་འགྱོ་ང་བཅས་ཀྱིས་ཨ་ནི་སྦེ་ཞིབ་འཚོལ་འབད་ཡི་འབད་ཡི་བལྟཝ་ད་ལུ་ཏེ་ཏི་རུ་འདི་མར་ཕུན་ཚོགས་གླིང་ལས་ཐོནམ་མས། ད་ཕུན་ཚོགས་གླིང་ལས་ཁྲལ་ཁྲལ་འབྲུག་པ་གིས་བཏོན་དོ། ཁྲལ་ཁྲལ་སྐབས་ང་བཅས་ར་ནཱ་ཕྱི་མི་གི་ལས་མི་གི་ཁ་ཐུག་ལས་བཏོན་ཏེ་སྦེ་ཏེ་ཁོང་ལུ་འབྲེལ་བ་འཐབ་ད་ཁོང་གིས་སླབ་མས། ཁོང་ལུ་ཏེ་ད་མི་ཅིག་གིས་ཏེ་ཏི་རུ་བཀལ་ཁོང་ལུ་བཀལ་བཏང་། ཏེ་ཁྱོད་ར་ཨིང་སྐད་ནང་འབད་བ་ཅིན་ཀོ་མི་ཤཱན་ཟེར་གླ་འཐུས་ཅིག་བཞག་སྦེ་སྦེ་ཏི་རུ་བཀལ་བཏང་ཟེར་ཨ་ནི་སྦེ་སླབ་སྟེ་སྦེ་ཨིན་ཟེར། ཏེ་དེ་ལས་འདི་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཏེ་སི་ཀེ་མར་ངོ་མ་འདི་ང་བཅས་ཀྱིས་བདའ་ཟུན་ནི་གི་ལཱ་ཁག་འདུག་ལགས། དེ་འབདཝ་ད་འབྲུག་ནང་གི་ཏི་རུ་ག་ཏེ་ག་ཏེ་ལྷོད་ཅི་ག་ཨ་ནི་ཚུ་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཚུགས་པས། རྐྱབ་ད་ལུ་ལ་ལུ་ཅིག་ཨ་ནི་གི་གྲལ་ཁར་ཡོད་མི་འདི་ཚུ་ཁོང་ར་ར་ཏེ་ཉམས་རྒུདཔ་ཨིན་མས་ལགས། ཁོང་ར་ར་བིག་ཊིམ་ཨིན་མས། ཁོང་ཡང་ཨ་ནི་སྦེ་OTP་ནམ་བར་ཕར་བྱིན་ད་ནི་འདི་གིས་ཏེ་ཨ་ནི་མི་འདི་གི་ལག་པར་ལུ་OTP་ནམ་བར་ཐོབ་སྟེ་སྦེ་ཡོདཔ་ཅིག་བེང་ཀིང་ཨེཔ་ཏེ་བེང་གི་རིམ་ལུགས་ཡོདཔ་ཅིག་མི་ལྔ་དྲུག་དེ་ཅིག་གིས་ག་ར་ཁོ་གི་སྒྱུ་འཕྲུལ་ནང་བཙུགས་དཔ་མས་ལགས། ཨ་ནི་འབདཝ་ད་ཏེ་ཏི་རུ་འདི་ག་དགོ་སྦེ་ཁོ་ར་གིས་ཕར་བཏང་དགོ་ས་ཕར་བཏང་ཚུར་བཏང་ཨ་ནི་འབད་ནི་ཁོང་ཏི་རུ་འབུམ་ཀ་ཀོ་ཅིག་གཡོ་སྒྱུ་གི་ཐོག་ལས་སྦེ་ལེན་པ་ཅིན་ཏེ་ཨ་ནི་ག་ར་ང་བཅས་ར་མི་འདི་ཚུ་ལུ་ཏེ་ཨ་ཙི་རེ་ཨ་ཙི་རེ་སྦེ་བགོ་བཤའ་རྐྱབ་བཏང་། དེ་ལས་ང་བཅས་ཁྲིམས་བསྟར་སྤྱོད་འབད་མི་འདི་ཏེ་ཕར་ངོམ་པ་འདི་གུ་ལྷོད་ལྷོད་དུས་ཚོད་འགོར་བཅུག་ནི་གི་ཐབས་ཤེས་མེད་པ་ལགས། ཨ་ནི་བཟུམ་སྦེ་ཏེ་འབད་བའི་གི་ལས་སྣ་འདི་ཚུ་འདུག། ཏེ་ཨ་ནི་འབདཝ་ད་ང་བཅས་ར་དངུལ་འབྲེལ་གྱི་OTP་ནམ་བར་འདི་ཏེ་ག་ལུ་ཡང་བྱིན་ད་མི་ཆོག་ཟེར་ཞུ་ནི་སྦེ་ཨིན། ད་བྱིན་ནི་མི་འོང་ཟེར། ཏེ་ད་དེ་ལས་ད་ང་བཅས་ད་ཨོན་ལའིན་གྱི་ཤོ་པིང་སྨོ་ལགས། ཏེ་ཡོངས་འབྲེལ་གྱི་བརྒྱུད་དེ་སྦེ་ཏེ་ཚོང་འབྲེལ་འཐབ་མི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ཨ་ནི་ལེགས་ཤོམ་སྦེ་བརྟག་དཔྱད་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་ཏི་རུ་འདི་ཕར་བཏང་ད། ཏེ་ཏི་རུ་འདི་བཏང་ཚར་བའི་གི་རྗེས་སུ་ལུ་ཏེ་ཕར་ལས་ཚུར་ཅ་ལ་འདི་ནཱ་ལྷོད་ནི་མེད། ཏེ་ཅ་ལ་འདི་ལྷོད་དེ་འབད་རུང་ཏེ་རང་གིས་སླབ་མི་ཅ་ལ་འདི་མེན་པར་ཞིནམ་ན་ཏེ་ཅ་ལ་རྫུན་པ་འདི་ཚུ་ནཱ་བསྐྱལ་བཏང་། ཨ་ནི་འབདཝ་ད་ལུ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ད་ལུ་ཡང་གནམ་མེད་ས་མེད་རིགཔ་སྒྲིམ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་ང་བཅས་ར་ཨིང་སྐད་ནང་འབད་བ་ཅིན་སེགསི་ཊོར་ཤཱན་ཟེར་སླབ་འོང་། ཏེ་ཨ་ནི་འདི་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་ཏེ་གཡོ་སྒྱུ་ཨིན་མས་པ་ལགས། ཏེ་ད་ང་བཅས་ར་མང་ཤོས་ཅིག་ཉམས་རྒུད་སྦོམ་ཨིན་མས། ཨམ་སྲུ་བུ་ཚུ་ཨིན་མས། ཏེ་ཨ་ནི་ང་བཅས་ར་ཕྱི་གི་མི་ཏེ་ཧེ་མ་ལས་མཐོང་ར་མ་མཐོངམ་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ། ཏེ་འདི་དང་གཅིག་ཁར་ཏེ་ང་བཅས་ར་མཐུན་ལམ་བཟོ། ཏེ་ཏེ་སྐབས་ཕ་དང་བུ་གི་མཐུན་ལམ། ཏེ་ཏེ་སྐབས་ཆ་རོགས་ཀྱི་མཐུན་ལམ། ཏེ་ཏེ་སྐབས་ཏེ་དགའ་མཐུན་གྱི་མཐུན་ལམ་སྦེ་ཨ་ནི་སྦེ་བཟོ་ཚར་བའི་གི་མཐའ་མ་ལུ་ཏེ་ཕར་ལས་ཚུར་ཏེ་ད་ང་བཅས་ར་པར་འདི་ཚུ་བརྗེ་སོར་འབད། ཏེ་པར་འདི་ཚུ་སྒོར་མོ་སྦེ་བརྗེ་སོར་འབད། ཏེ་ཨ་ནི་འབད་ཚར་བའི་གི་མཐའ་མ་ལུ་དེ་ལས་ཏེ་ད་ཨ་ནི་པར་འདི་ཏེ་ཁྱེད་ཀྱི་ཕེསི་བུཀ་ནང་ལུ་བཏང་ནི། ཏེ་ཁྱེད་ར་གི་ཕམ་སྤུན་ཆ་ཡང་འདུག། ཏེ་ཌོ་ལར་10000་USD་ཨ་ནེམ་ཅིག་ཏེ་ཆུ་ཚོད་24གི་ནང་འཁོད་མ་འོང་པ་ཅིན་ཏེ་ང་བཅས་ཀྱིས་ཨ་ནི་སྦེ་བཏང་ནི་ཟེར་ཨ་ནི་བཟུམ་འབད་བའི་གི་ཏེ་ལས་སྣ་འདུག། དེ་ལས་ད་རེས་ནངས་པ་AI་འཕྲུལ་ཆས་ལས་ལག་ལེན་འཐབ་སྟེ་སྦེ་རང་གི་མགུ་ཏོ་དང་ཏེ་རོགས་ཀྱི་གཟུགས་མཐུད་དེ་སྦེ་ཏེ་གཟུགས་སྒོར་མོ་སྦེ་སྟོན་ཏེ་སྦེ་ཏེ་འདི་ཚུ་ཡང་ཏེ་ད་ང་བཅས་ར་ཨིང་སྐད་ནང་འབད་བ་ཅིན་བེལེཀ་མེལ་འབད་ཞིན་ན་སྦེ་ཏེ་ཨ་ནི་སྦེ་ཏེ་ཏི་རུ་མ་དངུལ་འདི་ཚུ་ཏེ་འཕྲོག་བཅོམ་འབད་བའི་གི་གནས་སྟངས་ལེ་ཤ་འདུག། དེ་ལས་ཅིག་འདི་ཆོསམ་མས། ང་བཅས་ད་ཅི་ཞུ་དོ་བཟུམ་སྦེ་ར་ཏེ་ཨ་ནི་བཟུམ་སྦེ་ང་བཅས་ར་ཕྱི་གི་མི་ཧེ་མ་ལས་འབྲེལ་བ་ཡོད་ར་མེད་པའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཨ་ནི་མི་འདི་གིས་ང་ཁྱོད་ལུ་ཆོསམ་ཅིག་བསྐྱལ་དོ་ཟེར། ཏེ་ཆོསམ་འདི་བསྐྱལ་དོ་ཟེར་སླབ་ཚར་སྦེ་དེ་ལས་ལྟ་མ་ཁོ་རའི་གི་ཆ་རོགས་ཅིག་གིས་ར་ཏེ་ཀོལ་འོང་མས་པ་ལགས། ཏེ་ཨ་ནི་ཨམ་སྲུ་འདི་ལུ་ཁྱོད་ཀྱི་ཏེ་ད་ཨ་རོགས་དགའ་རོགས་འདི་གིས་ཟེར་སླབ་རུང་བཏུབ་པས། ཡང་ཁྱོད་ཀྱི་ཨ་པ་བཟོ་བཟོ་འདི་གིས་ཟེར་ཡང་ཁྱོད་ཀྱི་ཆ་རོགས་ཀྱིས་ཏེ་ད་ཁྱོད་ལུ་ཆོསམ་ཅིག་བསྐྱལ་ནུག། ད་ཨ་ནི་ཆོསམ་འདི་ཕར་བཏང་ནི་གི་དོན་ལུ་ཏེ་པོསི་ཊལ་ཕི་ང་བཅས་ར་ཨ་ནི་ཅིག་བསྐྱལ་བཏང་ད་ཟེར། དེ་ལས་ཡུདཔ་ཅིག་ཁ་ལས་ཏེ་ཏི་རུ་ཡང་འདུག་སྨ་རེ་ཌོ་ལར་འདུག་ཟེར། ད་ཌོ་ལར་བསྐྱལ་དགོ་པ་ཅིན་ཏེ་ང་བཅས་སེན་ཊྲལ་བེངཀ་ལས་ཏེ་ཨིན་ཅི་མིན་ཅི་ཏེ་སར་ཊི་ཕི་ཀེཊ་ལེན་དགོ་ཟེར་ལག་ཁྱེར་ལེན་དགོ། ད་ཨ་ནི་འབདཝ་ད་ཨ་ནི་ལག་ཁྱེར་བཟོ་ནི་གི་ཏི་རུ་ཅིག་བསྐྱལ་བཏང་ཟེར་སྦེ་མེན་ན་ལས་ཚུར་ཆོསམ་ལྷོད་ནི་མེད་པའི་གི་ཏེ་ཕར་ད་ཏི་རུ་གནམ་མེད་ས་མེད་བཏང་འགྱོཝ་མས་པ་ལགས། ཏེ་ཨ་ནི་སྦེ་གཡོ་སྒྱུ་འབད་བའི་གི་ཏེ་ལོ་རྒྱུས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་དེ་ལས་ཨོན་ལའིན་ཇོབ་ཨོ་པོར་ཅུ་ནི་ཊི་སྨོ་ལགས། ད་རེས་ནངས་པ་ང་བཅས་ལཱ་གཡོག་མ་དགོ་མི་ག་ཡང་མིན་ནུག། ཏེ་ལཱ་གཡོག་དགོ་ནི་གི་དོན་ལུ་ཏེ་ང་བཅས་ར་སོ་ཤལ་མི་ཌི་ཡ་ནང་ཕར་ལུ་ཏེ་གསལ་བསྒྲགས་འདི་ཚུ་ལྟཝ་ད་ས་སྡོདཔ་མས། ཏེ་ཨ་ནི་སྒང་ལུ་ཏེ་ང་བཅས་ར་སི་ཀེ་མར་འདི་ཚུ་ཁ་ཐུག་ལས་ཏེ་ཨ་ནི་གོ་སྐབས་ལེན་ཏེ་སྦེ་ཏེ་གཡོག་ཡོད་ཟེར། ཏེ་རི་ཀུ་རུཊ་མེནཊ་ཕི་ཨ་ནི་ཅིག་ཕོགཔ་ཨིན་སྨ་རེ་ཟེར། ཏེ་ཏི་རུ་བཙུགས་བཅུག། ཏེ་ཐེངས་ཐེངས་སྐབས་གཡོག་འདི་མ་པ་ལས་མེདཔ་སྦེ། ཐེངས་ཐེངས་སྐབས་གཡོག་བྱིན་ཏེ་གིས་འབད་རུང་ལྟ་མ་གཡོག་ཚུལ་དང་མ་མཐུན་པའི་གི་ལཱ་གཡོག་ནང་ལུ་བཀོད་ནི་གི་ཊེ་ཕིཀ་ཀིང་འབད་ནི་གི་ཉེན་ཁ་ཨ་ནི་སྦེ་འདུག་ཟེར་ཞུ་ནི་སྦེ། ང་བཅས་འབྲུག་རྒྱལ་ཁབ་ནང་འབད་རུང་དཔེ་ཡོད། སྔོན་མ་ང་བཅས་ར་ཕོ་སྐྱེས་གཉིས་དང་ཨམ་སྲུ་བཞི་ཏེ་རྒྱལ་ཁབ་གཞན་ཅིག་ཁར་ལུ་ཏེ་ཨ་ནི་སྦེ་གཡོག་གི་ས་སྟོང་ཡོད་ཟེར་ཕར་བསྐྱལ། ཕར་ལྷོདཔ་ད་ལུ་ཁོང་གི་ལཱ་འདི་ར་ཏེ་རུང་གཡོ་སྒྱུ་མགུ་སྐོར་བཏང་ནི་གི་ལཱ་ཨིན་པས་ལགས། སི་ཀེ་མརསི། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ག་ར་འབད་རུང་ད་ད་རེས་ནངས་པ་མི་སྡེ་བརྡ་བརྒྱུད་ང་བཅས་ར་ཡོངས་འབྲེལ་དེ་ལས་ཨིན་ཊར་ནེཊ་ཡོད་པའི་གི་ས་གོ་འབད་ནི་འདི་གིས་ད་ཨ་ནི་ཌི་ཇི་ཊལ་གྱི་གནས་སྟངས་ནང་ལུ་ཏེ་ང་བཅས་ག་ར་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ཁྲིམས་ལུགས་ཀྱི་ཐད་ཁར་ལས་འབད་བ་ཅིན་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོད་ལགས། ད་ཁྲིམས་འདི་འདི་མེད་ག་ཟེར་བ་ཅིན་འདི་འདི་ཡོད་ཟེར་ཞུ་ནི་སྦེ་ཨིན། སྒྲིང་སྒྲི་སྦེ་ར་འདུག་ཁྲིམས་འདི། དཔེར་ན་ལུ་གཡོ་སྒྱུ་དང་ཌི་སེབ་ཤཱན་སྨོ་ཤིག་ལགས། Deceptive practice, larceny by deception. ཨ་ནི་ཚུ་གི་ང་བཅས་ར་ཁྲིམས་ཀྱི་ཏེ་བཀའ་རྟགས་འདི་ཚུ་ལེགས་ཤོམ་སྦེ་འཇལཝ་འདྲཝ་ཅིག་འབད་བ་ཅིན་ value based sentence, value based sentence ཟེར་ག་ལས་ཏེ་ང་བཅས་ཀྱིས་དེ་ནང་ལས་ proceeds of crime ཟེར་ཨིང་སྐད་ནང་འབད་བ་ཅིན་ཏེ་ཨ་ནི་ཉེས་འགེལ་ལས་བརྟེན་ཏེ་སྦེ་ཏི་རུ་ག་དེམ་ཅིག་བཟོ་ནུག་ག། ཏི་རུ་ག་དེམ་ཅིག་ཏེ་གཡོ་སྒྱུ་འཐབ་སྟེ་སྦེ་བཟོ་ནུག་ག། ཨ་ནི་ཏི་རུ་དང་འཁྲིལ་ཏེ་སྦེ་ཏེ་ཁྲིམས་ཕོག་པའི་སྒང་ལས་ཏེ་ཏི་རུ་འདི་ཨ་ཙི་མང་ཆེ་བ་སྦེ་ཡོད་པ་ཅིན་ཏེ་ཚད་གཞི་རོགས་ཕར་བཟོ་སྟེ་སྦེ་འདུག་པ། ཉེས་འགེལ་ཁྲིམས་དེབ་ནང་ལུ། ཏེ་ཨ་ནི་ལས་བརྒལ་སོང་པ་ཅིན་ཏེ་ལྟ་མ་ང་བཅས་ར་ཚབས་ཆེན་གྱི་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། མ་ད་པུ་ལས་ར་ཏེ་ཕྱི་ཁར་ར་ཐོན་མ་ཆོག་པའི་གི་ཁྲིམས་ལོ་གསུམ་ལྔ་ཏེ་གནམ་མེད་ས་མེད་ཀྱི་ཏེ་མ་དངུལ་དེ་ནང་ལུ་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ང་བཅས་ར་ཨིང་སྐད་ནང་འབད་བ་ཅིན་felony of first degree ཟེར་ཏེ་ཡོདཔ་ཅིག་ལོ་15གི་ཏེ་ཁྲིམས་ཡང་ཕོག་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལས་སྣ་ནང་བཅའ་མར་གཏོགས་མི་འདི་ལུ་ཏེ་ད་ང་བཅས་ར་འབྲུག་གཞུང་གི་ཁ་ཐུག་ལས་ཁྲིམས་ཡང་སྒྲིང་སྒྲིང་མིན་ནུག། ག་དགོཔ་མས། ག་དེ་འབད་རུང་ཁོང་གིས་མི་ཤེས་པས་ཟེར་འབད་མ་ད་ཟེར་ཨིན་ལགས། ཡེ་ཤེས་པའི་མདའ་འདི་ཏེ་ད་རྐྱབ་ས་མི་མཐོང་ཕོག་ས་མཐོང་ཟེར་སླབ་པའི་གི་དཔེ་ཅིག་ཡོད། ནམ་ཅིག་ཕི་ལྟ་མ་ཏེ་ད་ཆ་སུ་ཅིག་ཁར་ཆ་ལྟ་སུ་ཅིག་ཁར་ལྟ་འབད་བའི་སྒང་ལས་ཏེ་བློ་འགྱོད་པའི་མཐའ་མ་འདི་རང་རང་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁྲིམས་ཀྱི་ཐད་ཁར་ལུ་འཕྲལ་འཕྲལ་སྐབས་ད་ཨ་ནི་མགུ་སྐོར་རྐྱབ་མི་མི་འདི་ཚུ་རྒྱལ་ཁབ་ནང་མེན་པར་ཕྱི་ཁའི་མི་ཚུ་གིས་ཡང་མགུ་སྐོར་རྐྱབ་མས་པ་ལགས། ཨ་ནི་འབདཝ་ད་ལུ་འདི་ཚུ་སེལ་ནི་གི་དོན་ལུ་ཁྲིམས་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་འབྲེལ་བ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་སི་ཀེ་མརསི་ལ་ལུ་ཅིག་ཏེ་ང་བཅས་རྒྱལ་ཁབ་ནང་མེན་མས་ལགས། འདི་གི་གཙོ་ཅན་འདི་ར་ཕྱི་རྒྱལ་ཁབ་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཙོ་ཅན་འདི་ཚུ་ཏེ་ད་ཁོང་གི་ངོ་རྟགས་འདི་ཚུ་ཁོང་གི་ཨའི་ཌེན་ཊི་ཊི་འདི་ཚུ་ཏེ་རྫུན་པ་མེན་པ་ཅིན་འདི་ཏེ་ང་བཅས་ཀྱིས་ཐབས་ཤེས་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཆིངས་ཡིག་ཡོད། དེ་ལས་ང་བཅས་ར་ཏེ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་བར་ན་ཡང་ཆིངས་ཡིག་འདི་ཚུ་མ་ཏོག་ཏོ་སྦེ་ཡོད། ཏེ་ང་བཅས་ར་རྒྱལ་ཁབ་མཐུན་ལམ་ཅན་གྱི་རྒྱལ་ཁབ་དང་གཅིག་ཁར་འདི་ཧེང་སྐལ་ར་ཏེ་ང་བཅས་ཕྱག་ལཱ་གནང་མི་འཇམ། ཨིནམ་ད་ལུ་ཏེ་ཨ་ནི་མི་འདི་མ་ད་པུ་ལས་ར་ཕར་ངོ་རབ་ཕྱེ་མ་ཚུགས་པའི་གི་མི་སྦེ་ཡར་སོང་པ་ཅིན་ག་ཅི་སྨོ་ཟེར་བ་ཅིན་ཏེ་ཡོངས་འབྲེལ་གྱི་ཐོག་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ཏེ་འདི་གནམ་མེད་ས་མེད་ཏེ་གདོང་ལེན་ཅན་ཅིག་གི་ཕྱག་ལཱ་ཨིན་མས་པ་ལགས། ད་སི་ཀེ་མར་འདི་ང་བཅས་ར་འབྲུག་ནང་འཁོད་ཀྱི་ར་ཨིན་པ་ཅིན་ཏེ་ངོ་ཡང་ཕྱེ་ཚུགས་པའི་གི་མི་ངོམ་ཅིག་ཨིན་པ་ཅིན་ཏེ་དེ་འདི་ང་བཅས་ཀྱི་ཁྲིམས་ཡང་སྒྲིང་སྒྲིང་ཡོད། ཏེ་འདི་དུས་འཕྲལ་ལས་ང་བཅས་ཀྱིས་ནེམ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ད་སི་ཀེ་མར་གཡོ་སྒྱུ་འབད་མི་ངོ་མ་འདི་ཕྱི་རྒྱལ་ཁབ་འབད་ནི་འདི་གིས་ནཱ་འབྲུག་རྒྱལ་ཁབ་ནང་ཡོད་མི་འབྲེལ་བ་འཐབ་མི་འདི་ཚུ་ལུ་ཉེན་ཁ་ག་ནི་ཡང་མེདཔ་འདྲས་ཟེར་མནོ་བ་ཅིན་དེ་སྦེ་མེན་ལགས། ཁོང་འདི་ཚུ་ཏེ་འདི་ལས་སྣ་འདི་ཏེ་ཁྱབ་སྤེལ་བཏང་མི་དེ་ལས་མི་ངོམ་དེ་ནང་ལུ་སྐུལ་མ་འབད་དེ་སྦེ་ཏེ་འཛུལ་ཞུགས་འབད་བཅུག་ནི་ཨ་ནི་ཚུ་གི་ཉེས་ཁྲིམས་འདི་ཏེ་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་ད་མགུ་སྐོར་རྐྱབ་པའི་ནམ་དུས་ལུ་ད་ཁོང་མགུ་སྐོར་རྐྱབ་མི་ཚུ་གིས་འབད་བ་ཅིན་ད་དམིགས་བསལ་དུ་ཡང་ན་གཞོན་ཚུ་ལུ་ཡང་ཁྲོམ་ཁར་སྡོད་མི་འདི་ཚུ་ལུ་ཨ་ནི་བཟུམ་སྦེ་གཡོ་སྒྱུ་འདི་མང་ཤོས་ར་ག་ཏེ་ལས་ཕར་ར་འབྱུངམ་མས་ལགས། ད་མ་པ་ཨ་ནི་ད་ང་བཅས་ཀིའུ་ནེཊ་གི་སྐོར་ལས་སྦེ་ཞུ་དོ་ཅིག་འབད་བ་ཅིན་འདི་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཀིའུ་ནེཊ་ནང་ལུ་ཏེ་དེ་བཟུམ་གྱི་ལཱ་ངན་པ་འབད་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་ཁྱོད་མི་ཚེ་ནང་ལུ་དོན་སྒྲུབ་དགོཔ་ག་ཅི་ཡོད། ཁྱོད་ར་མིག་ཏོ་བཙུམ་ཤིག་ཟེར་མནོ་བསམ་བཏང་ཤིག་ཟེར། ཏེ་ད་མི་འདི་གིས་ཏེ་ད་ང་སྡོད་ས་ས་ཅིག་མེད། ཁྱིམ་ཅིག་མེད། ཏེ་བཏང་འགྱོ་དགོ་པ་ཅིན་ག་རི་ཅིག་མེད་ཟེརཝ་ད་ལུ་ཏེ་ཁྱོད་ཀྱི་དངུལ་ཕོགས་ག་དེམ་ཅིག་སྨོ་ཟེར། དངུལ་ཕོགས་འདི་15000་ར་ཨིན་ཟེར་སླབ་དོ་ཅིག་འབད་བ་ཅིན་པ་ཁྱོད་ཏི་རུ་ནེམ་ཅིག་གིས་ཏེ་ས་དང་ཁྱིམ་འདི་ཕར་སྦེ་ར་བཞག། ཁྱོད་ར་འགྱོ་ནི་གི་ག་རི་ཅིག་ར་ཉོ་མི་ཚུགས་ནི་མས་ཟེར་འབད་ནི་ལས་དེ་ལས་འབད་མི་འདི་གི་སེམས་ཤུགས་འདི་གནམ་མེད་ས་མེད་སྐྱེ་བཅུགཔ་མས་པ་ལགས། ཏེ་ཨ་ནི་སྦེ་འབད་འབད་ཐབས་ཤེས་གནས་སྐབས་བཏོན་ཏེ་སྦེ་ཏེ་དེ་ལས་ད་ཨ་ནི་བཟུམ་གྱི་གྲངས་སུ་ལུ་བཅའ་མར་གཏོགས་བཅུགཔ་མས་པ་ལགས། ཨ་ནི་འབདཝ་ད་གཙོ་བོ་ར་ཁོང་གིས་ག་ལུ་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ཡོད་མི་ཡང་མེད་མི་ཟེར་ཞུ་ནི་སྦེ། མེད་མི་ཡང་མེད་མི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་650,000་བཏོན་ཚུགས་མི་ཅིག་དགོ་པས་པ་ལགས། གྲ་སྒྲིག་འབད་ཚུགས་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་ལུ་ཏེ་འུ་སྡུག་ཐང་ཆད་དེ་སྦེ་རྩ་འགེངས་ཏེ་སྦེ་གྲ་སྒྲིག་འབད་ཚུགས་མི་གི་མི་ངོམ་འབད་རུང་བཏུབ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ད་middle income level, low middle income level འདི་ཚུ་ཡང་ཏེ་ཁོང་གི་ཁ་ཐུག་ལས་ཏེ་ནི་ད་སེལ་ཞིནམ་ད་སྦེ་འབདཝ་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ལུ་ཏེ་ང་བཅས་ར་ཞི་གཡོགཔ་དེ་ལས་ང་བཅས་ར་གི་གཞན་མི་ཏེ་ད་ལས་འཛིན་ནང་ལས་ཕར་ཕྱག་ཞུ་མི་ཨ་ནི་འདི་ཚུ་ཏེ་མང་ཤོས་ཅིག་ཁོང་གིས་ཨ་ནི་སྦེ་འབདཝ་མས་ཟེར་ཞུ་ནི་ལགས། ཀིའུ་ནེཊ་ནང་། ཏེ་དེ་ལས་ཁྱིམ་གྱི་ཁང་གླ་གི་ཐད་ཁར་འདི་ཏེ་ད་ཁོང་ར་གིས་ཤེས་པས་པ་ལགས། ཏེ་ཕེསི་བུཀ་དང་ཨ་ནཱ་ལས་མར་ཁྱིམ་དགོ་མི་ག་ཨིན་ན་མི་དགོ་མི་ག་ཨིན་ན། ཏེ་ཌོ་ལར་གྱི་འདི་སྦེ་མས་སྨོ་ལགས། ཌོ་ལར་དགོ་མི་ཕར་མི་སྡེ་བརྡ་བརྒྱུད་ནང་འདུག། ཏེ་ཌོ་ལར་འཚོལ་མི་མི་སྡེ་བརྡ་བརྒྱུད་ནང་འདུག། འཇམ་ཏོང་ཏོ་མས། ཏེ་ཨ་ནི་འབདཝ་ད་ཁོང་གིས་ད་ག་ག་ཏེ་ད་ལག་ལེན་འཐབ་ན་ག་ག་ལུ་ཏེ་གཡོ་སྒྱུ་འབད་ན་འདི་ཏེ་ཨ་ནི་བཟུམ་སྦེ་ཁོང་ར་གིས་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་འདི་ཚུ་ད་གཡོ་སྒྱུ་འདི་ཚུ་སེལ་ནི་གི་དོན་ལུ་ཕྱག་ལཱ་འདི་ཚུ་མ་ཏོག་ཏོ་སྦེ་ར་གནང་སྟེ་འདུག་ལགས། དེ་བཟུམ་སྦེ་ར་ད་འབྲེལ་བ་ཡོད་པའི་ལས་སྡེ་རྒྱལ་གཞུང་དངུལ་ལས་དབང་འཛིན་ཡང་ན་དངུལ་ཁང་ཚུ་ཁྲིམས་སྲུང་འགག་སྡེ་དེ་ཚུ་དང་གཅིག་ཁར་མཉམ་རུབ་ཀྱི་ཐོག་ལས་ཕྱག་ལཱ་དེ་ཚུ་ག་དེ་སྦེ་ར་མཛད་དོ་ལགས། ད་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ལཱ་གཙོ་ཅན་ཅིག་ར་མཉམ་འབྲེལ་འབད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐད་ཀར་དུ་བསྟར་སྤྱོད་འབད་ནི་གི་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། བསྟར་སྤྱོད་འབད་དགོ་པ་ཅིན་རོགས་འགག་སྡེ་ཡོད། ཏེ་དེ་བཟུམ་སྦེ་ང་བཅས་ར་ཏེ་ཚོང་འདྲེན་པ་གི་ཏེ་བདག་འཛིན་འབད་མི་རྒྱབ་སྐྱོར་འབད་མི་Consumer Protection གི་ཡིག་ཚང་ཏེ་དེ་ལས་ང་བཅས་ར་དངུལ་འབྲེལ་གྱི་འབད་བ་ཅིན་ཏེ་ཡར་རྒྱལ་གཞུང་དངུལ་ལས་དབང་འཛིན་ཏེ་ཨ་ནི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཞལ་འཛོམས་ར་ཏེ་ལན་ཏེ་གཉིས་གསུམ་ཅིག་ར་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཚར་གཅིག་འདི་ང་བཅས་ཀྱི་དངུལ་ཁང་གི་མི་ངོམ་འདི་ཚུ་ཡང་ག་ར་འབོ། ཏེ་ཨ་ནི་སྦེ་ཞལ་འཛོམས་རྐྱབ་ཅི། ཏེ་དེ་སྒང་ཞལ་འཛོམས་རྐྱབ། ཏེ་དེ་ལས་བརྟེན་ཏེ་སྦེ་ཏེ་གྲུབ་འབྲས་ལེགས་ཤོམ་ཐོན་ཡི། ཏེ་ད་རེས་འཕྲལ་ཁམས་ཅིག་ཁར་ཡང་ཏེ་ད་ང་བཅས་ཀྱི་དངུལ་ཁང་ཚུ་ལས་འདི་མ་འབོ། དེ་འབདཝ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན། དེ་ལས་བིག་མ། དེ་ལས་ང་བཅས་ར་གི་ཏེ་ད་འགག་སྡེ། དེ་ལས་ཕར་Consumer Protection ད་ཨ་ནི་ང་བཅས་ར་ཚོང་འདྲེན་པ་དེ་གི་ཉེན་སྲུང་འབད་མི་གི་ལས་སྡེ་དེ་ལས་ང་བཅས་ད་ཨ་ནི་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཞལ་འཛོམས་གནང་སྟེ་སྦེ་ཏེ་ད་རེས་ང་བཅས་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཐོབ་མི་འདི་ཏེ་ཅིག་ཨ་ནི་ཞལ་འཛོམས་ནང་ལས་གྲོས་གཞི་ཅིག་ཡོདཔ་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁྲིམས་འབད་རུང་ཡང་ཏེ་ད་ང་བཅས་ཀྱི་ཡོད་ནི་འདི་ལེགས་ཤོམ་སྦེ་འདུག། དེ་འབདཝ་ད་ད་དུས་ཀྱི་འགྱུར་བ་དང་བསྟུན་ང་བཅས་ར་གི་འཕྲུལ་རིག་གི་འགྱུར་བ་དང་བསྟུན་འབདཝ་ད་ལུ་ཏེ་ཁྲིམས་ཡང་ཏེ་འདི་དང་འཁྲིལ་ཏེ་སྦེ་ཏེ་འགྱུར་བ་འོང་དགོཔ་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་གྲོས་འབུལ་འདི་ཚུ་ཏེ་ཕུལ་ཚུགས་པའི་གི་ཕུལ་དགོ་པའི་གི་ས་ཁོངས་ནང་ལུ་ཏེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གཙོ་བོ་ར་ཏེ་ད་ལས་སྡེ་འདི་ཚུ་མཉམ་འབྲེལ་འབད་དགོ་པས་ལགས། རང་རང་སོ་གི་ས་ཁོངས་ནང་གི་ལཱ་འདི་རྐྱངམ་ཅིག་འབད་སྡོད་པ་ཅིན་ཏེ་ནི་ག་ར་སྟབས་གཅིག་སྦེ་ང་བཅས་ཀྱིས་གདོང་ལེན་འབད་མི་ཚུགས་པས་ལགས། ཨ་ནི་འབདཝ་ད་ལས་སྡེ་འདི་ཚུ་ག་ར་གཅིག་ཁར་འོང་པ་ཅིན་ང་བཅས་ཀྱིས་སྟབས་གཅིག་སྦེ་ཏེ་གདོང་ལེན་འབད་ཚུགས་པས། དཔེར་ན་ལུ་ཀིའུ་ནེཊ་ནང་བཟུམ་ཅིག་འབད་བ་ཅིན་མ་དངུལ་འདི་ལངས་རྒྱུ་ཏེ་ད་ཕྱི་དངུལ་ཏེ་foreign currency ལུ་བསྒྱུར་བཅོས་འབད་དགོ་པས། ཏེ་ནི་བསྒྱུར་བཅོས་ག་དེ་སྦེ་འབདཝ་ཨིན་ན་ཟེར་ང་བཅས་ཞིབ་དཔྱད་འབད་ནི་ཁག་ཆེ་བས་ལགས། ཏེ་ཨ་ནི་ཚུ་སྒོ་བསྡམ་དགོ་པས་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཏེ་གསུང་གྲོས་གནང་སྟེ་སྦེ་ག་དེ་སྦེ་འབདཝ་དྲག་ག་ཟེར་ཏེ་ནི་ཚུ་ཡང་ཏེ་ང་བཅས་ཀྱིས་ཁ་སླབ་སྟེ་ཡོད། ཏེ་ཡོད་དེ་ར་འབད་རུང་ཏེ་ག་དེམ་ཅིག་འབད་དེ་འབད་རུང་དེ་དང་བསྟུན་བསྟུན་པའི་གི་གདོང་ལེན་འདི་ཏེ་ཐོན་ཏེ་ར་སྡོདཔ་མས། ཏེ་གདོང་ལེན་ཡོད་ཟེར་ཏེ་ང་བཅས་ཀྱིས་རྒྱབ་སྐྱོར་མི་རྐྱབ། ཏེ་ང་བཅས་འདི་མི་རྒནམ་རྐྱབ་སྟེ་ར་སྡོད་འོང་། ང་བཅས་ཁ་ཐུག་ལས་འབད་ཚུགསཔ་རྐྱབ་ཚུགསཔ་ཅིག་ཏེ་ཁྲིམས་དང་འཁྲིལ་ཏེ་སྦེ་ར་ཏེ་ལཱ་འདི་འབད་དེ་སྦེ་སྡོད་འོང་། ཏེ་ལ་ལུ་ཏེ་ད་མ་ལྟ་ས་ཅིག་ཁར་ལྟ་མཐོ་ས་ཅིག་ཁར་མཐོ་ནི་གི་ཉེན་ཁ་འདི་ཏེ་སྦོམ་སྦེ་ར་ཡོད། ཏེ་རང་མགོ་དང་མགོ་ལས་ར་ཏེ་ནི་བཟུམ་ལཱ་འགོ་མ་བརྩམ་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རིས་ནཱ་གིས་དུས་ཚོད་བཏོན་ཏེ་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། དེ་ལས་ལས་རིམ་གཟིགས་མི་ག་ར་འབད་རུང་དངུལ་འབྲེལ་གྱི་ལཱ་ཚུ་འབད་བའི་སྐབས་དུས་ནམ་ར་འབད་རུང་ཉེན་སྲུང་དང་ལྡན་པའི་དང་ལེན་འབད་དགོཔ་འདི་ཁག་ཆེཝ་ཅིག་ཨིན་མས་ལགས། ལས་རིམ་གཟིགས་གནང་མི་དེ་ལུ་བཀའ་དྲིན་ཆེ། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152 གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་1,075,075སྦེ་སྤྱི་ཟླ་8པའི་ཕྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2 སྤྱི་ཟླ་བདུན་པའི་ཕྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་ཕྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་ཕྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨོ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་བདུན་པའི་སྤྱི་ཚེས་28ལས་སྤྱི་ཟླ་བརྒྱད་པའི་སྤྱི་ཚེས་4་རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་དེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། དེ་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲན་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, welcome to the English news segment of the BBS. I'm Pup Kyan. Our main stories tonight. Government to restrict import of alcohol, tobacco and pan masala from Friday, ahead of excise tax rollout. Familiar faces return as PTP and PDP field Tashi Samdup and Phuntsho Dendup for Nubi Tangsibji by-election. And Paro FC leads with perfect record as Bhutan Premier League title race intensifies midway through season. After the Parliament approved the implementation of excise bill starting January next year, the government will impose temporary restrictions on import and distribution of certain controlled goods starting this Friday. These goods include alcohol, pan masala and tobacco. This measure aims to avoid stockpiling and hoarding of these goods by businesses before the new tax takes effect. The interim regulatory measures are to prevent market disruption and hoarding of controlled goods. The Department of Revenue and Customs says importers and distributors will now need import permits for these goods. They can only import and sell limited quantities until November this year. The department will enforce a complete suspension of imports in December. The department says the businesses must ensure that the import in November meet the domestic demand for December. Even locally made alcohol and beer will only be released to verified distributors and retailers with monthly quotas. For individuals, limits will also apply. For example, an individual can only bring in 800 cigarettes or 150 cigars per month for consumption. ཚོང་པ་ཡེ་རེ་ཡེ་ཚེ་ཅིག་གིས། No new businesses will be allowed to enter the market during this period. We will allow only those businesses who have been importing these items in the country so far. ཙམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། Officials say the risk of hoarding is higher with excise tax as it targets specific products like alcohol and tobacco, creating a clear before and after price gap. He says businesses may make profits by stocking up before the tax hike and selling later at higher prices. མི་སེར་མངམ་གིས་ར་ར་ཇ་ནི་གན་དྷ་འདི་བཞེསཔ་མས་པ། Take Rajnigandha, for example. It currently costs around 70 to 80 ngultrum. With excise tax, it may go up to 110. That is why people might try to stock up now and sell later at higher prices. བཞག་སྦེ་དེ་འབད་ནི་གི་ཉེན་ཁ་འདུག་ཟེར། He says these measures will stabilize the market before the new excise law takes full effect next year. Authorities warn that anyone caught hoarding or inflating prices during this transition will lose their import permits and face penalties. The National Assembly adopted the excise tax bill last month, marking a major step in the country's effort to discourage the consumption of harmful or addictive substances and promote healthier and more sustainable choices. Samten Dolkar, BBS News. An elephant that was spotted near Denchi town in Pemagatshel recently is still lingering close to the town. The animal has now begun damaging properties. Last night, it fed on banana trees and toppled a parked motorcycle located above the town. The bike was parked along the roadside just below the owner's house. Although foresters made several attempts to drive the elephant away from the settlement, they were unsuccessful. Officials are planning to relocate the animal away from the town. Foresters are monitoring the situation. Bhutan Tendrel Party has fielded former councillor Tashi Samdup for the upcoming Nubi Tangsibji by-election. He will be up against People's Democratic Party's Phuntsho Dendup. Both the candidates are once again vying for the post on the back of unsuccessful campaigns in the last parliamentary elections. Voters will head to polls once again on 4th September. 53-year-old Tashi Samdup will represent the opposition party, Bhutan Tendrel Party. Former National Council member Tashi Samdup holds a Master of Science in Mountain Forestry from the University of Natural Resources and Applied Life Sciences in Austria. He was a candidate for the Druk Tendrel Tshogpa in the last parliamentary elections. And 40-year-old Phuntsho Dendup is the People's Democratic Party's candidate for the upcoming by-election. He holds a Bachelor of Business Administration with a specialization in finance from the Gedu College of Business Studies. Before joining the People's Democratic Party in 2018, he worked as the branch manager of PDPL in Trongsa. According to the Election Commission, the parties should file their nominations by Saturday. The campaign period will begin on Sunday and will end on the morning of 2nd September, which is 48 hours before polls open. The public debate will be organized on 14th August. The National Assembly seat for Nubi Tangsibji constituency in Trongsa became vacant following the resignation of opposition party's MP Tashi Dorji. There are over 4,800 total registered voters in the Nubi Tangsibji constituency. Nubi Tangsibji constituency presents a unique trend. It has been represented twice by the ruling and twice by the opposition parties. Therefore, this by-election is expected to draw close attention from both sides. Kinzang Lhaden, BBS News. Every time a patient swallows a medicine, it is expected to be safe, effective, and properly tested. But across Southeast Asia, that assumption is increasingly under strain. Now, to ensure quality and safety of medicines and equipment, the Southeast Asia Regulatory Network has identified Bhutan as the regional center. Bhutanese officials will receive training and in turn provide capacity building support to other countries within the network. From contaminated oral liquid medicines to substandard antibiotics, the rise in reports of poor quality medical products has triggered new regional reforms. This was shared by the officials from the World Health Organization. Until now, the Southeast Asia Regulatory Network countries have relied on the WHO tools to assess and improve the regulation of manufacturing, distribution, and registration of medicines. Defect or a problem encountered mostly are with regards substandard, although we haven't seen much falsified, but substandard during the manufacturing processes, which we could recognize or maybe identified at the stage of post-market surveillance. He added that having patients exposed to medicines without quality, safety, and effectiveness will increase the burden of getting other diseases. During the recent meeting, as Bhutan has been identified as the regional center of excellence for regulatory quality management systems, the Bhutan Food and Drug Authority and the Khesar Gyalpo University of Medical Sciences of Bhutan will collaborate with WHO to get training on improving regulations on quality and safety of medicines. Identifying Bhutan as a regional excellence for regulatory quality management system, it very much gives an opportunity for the Bhutan to further engage in capacity building as well as to get the regulators exposed to any new developments, innovations in terms of regulatory. However, officials said it is not known when the service will officially begin. According to WHO, Bhutan will not only improve its local capacity building but strengthen regional readiness, one that ensures every medical product reaching the public is trustworthy, traceable and safe. Namgay Dem for BBS News. Some district roads, previously known as Gewog Center roads, have deteriorated so badly that they are now worse than some farm roads in rural areas. These roads are meant to connect Gewogs to district centers, but the road conditions have drastically declined over the years. The Segitang District Road in Tsirang is one such example. Today, the road condition is in dire need of maintenance, raising safety concerns. Frustrated road users are calling for urgent improvement. Large and deep potholes cover the entire 12-kilometer stretch of the road, making travel bumpy and unsafe. The worst section lies between the Pungtenchhu Gewog tri-junction and Tashithang Chiwog in Sergithang. In many parts, the blacktop has completely worn off, leaving a surface as rough as an abandoned farm road. More than 300 households in Sergithang Gewog rely on the road, along with residents of Pungtenchhu and parts of Tsirangtoe Gewogs. It is especially important for those travelling to Thimphu via the blacktopped Sergithang-Borichu bypass. ཏེ་སློབ་གྲྭ་ལྟེ་བ་ཡང་རོགས་ཙི་རང་སྟོད་ལུ་ང་བཅས་ལག་ལེན་འཐབ་དོ། དེ་ལས་སྨན་ཁང་ཡང་ད་ང་བཅས་ནད་ལ་སྨན་We send our children to Tsirangtoe Central School and access advanced healthcare services at the Tsirangtoe Hospital. But the poor road condition poses a serious problem. People have to hire Boleros to travel to Tsirangtoe, but we have only limited Boleros in the Gewog. གི་དོན་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་སྣུམ་འཁོར་ཆུང་ཀུ་གིས་འདི་རྩ་དང་པོ་ལས་ར་འགྱོ་མི་ཚུགས་ཟེར། The road has developed potholes everywhere and it is very difficult for light vehicles. We have to use the road daily to drop and pick our school-going children from school. Sometimes we have to reverse two or three times and put stones under the tires just to get through. ལམ་འདི་ལགས་གནམ་མེད་ས་མེད་མེདཔ་འགྱོ་འགྱོ་ཡི་ལགས། The entire road is damaged. Light vehicles often break down in the middle of the road because of deep potholes. It is a serious issue for us. ཡར་དུམ་མར་དུམ་སྦེ། उताबाट जानुभन्दा हामीलाई सेर्गेथाङको बाटो। Travelling via Sergethang Gewog is shorter than going through Damphu when we travel to Thimphu. We regularly use this road to transport vegetables, but the road is really bad. An improved road will help us a lot. राम्रो, हामी जनतालाई पनि राम्रो। The road users say the road hasn't seen any major repairs since it was first blacktopped over a decade ago. With road improvement works currently underway along the Tsirangtoe District Road, they are urging the government to extend similar upgrades till Sergethang Gewog Centre. Meanwhile, the Sergethang Gup said the Infrastructure and Transport Minister has agreed to allocate budget to improve the road. སྐྱེལ་འདྲེན་ལྷན་ཁག་གི་བློན་པོ་ལུ་ཡང་ང་བཅས་ཁ་ཙ་ཁ་ཉིནམ་ཚར་གཅིག As we requested, the minister has verbally agreed to allocate additional budget for the road improvement, but we are not sure when it will be released. Residents of both Sergethang and Pungtenchhu Gewogs are hopeful for the budget. ནམ་གནང་འོང་ག་འདི་ང་བཅས་ཀྱིས་རྩ་དང་པོ་ལས་ར་ཞུ་མི་ཤེས་པས། Sergethang is located over 45 kilometers from the Tsirang district center, making it the farthest from the district's 12 gewogs. Residents say having an improved road would not only ensure smooth ride, but also help connect the gewog with the district headquarters. For Pema Tsewang in Tsirang, Sonam Pem for BBS News. In Bongo Gewog's Meritshemo village in Chhukha, farmers are grappling with yet another year of hardship as delayed monsoon rains have left paddy fields barren. For decades, farmers have been relying solely on rainfall with no irrigation system in place. The wait for rain has turned into a season of despair in Meritshemo village. Without timely rainfall, their paddy fields have been left dry and empty. Unable to cultivate paddy, some farmers have turned to maize, while others now plant millet and other crops just to make ends meet. Although it rained in recent days, farmers say it's already too late. The crucial planting season has passed, along with their main source of income. ད་ཆུ་དཀའ་ངལ་འདི་ཏེ་ད་ད་ལྟོ་རྐྱངམ་ཅིག་མེན་མས་ལགས། ཧེ་མ་ལས་ར་ཡོད། དུས་ཅི་འདི་ད་མ་པ་ཅིན་ཨ་ནི་ག། Water issue is nothing new. It has been persistent. All these lands are for paddy cultivation and we have waited a lot. There has not been enough rain. Usually it rains on time, but this year rainfall is scarce. So we are now planting millet. ཏེ་དུས་ཅི་འདི་མ་པ་ར་མེད་ལགས། ད་ནཱ་མེམ་ཇ་བཙུགས་དོ་ལགས། ང་བཅས་ནཱ་ལས་ཕར་ལ་ལུ་ཅིག་གེ་ཛ་ཨ་ནི་སྦེ་ནཱ་མ་ནོ་ཟེར་སི་ཏ་སྦེ་གེ་ཛ་བཙུགས། ལ་ལུ་ཅིག་མེམ་ཇ་བཙུགས་དོ་ལགས། དཀའ་ངལ་འདི་ཏེ་སྦོམ་ཤོས་སྦོམ་ཤོས་ར་ད་ཆུ་འདི་ཨིན་ཏེ་ལགས། ད་ཆུ་འདི་མེད་པ་ཅིན་ད། The biggest problem here is water. People are suffering a lot. We depend on rainfall for paddy cultivation, but there is no enough rain this year, so lands have been kept barren. People who can afford will buy rice, and those who don't have money have to work for others to be able to buy rice for consumption. ཆརཔ་རྐྱབ་མ་བཏུབ་པས། ཆུ་ཅིག་ར་ཨིན་དུས་ཏེ་ལོ་ཐོག་ག་ཅི་འབད་རུང་མ་ཚོགས་མི། ད་མེ་རི་རྩེ་མོ་གི་འདི་ཆུ་འདི་སྟབས་མ་བདེཝ་འདི་ཨིན་གོང་ལས་ར་དེ་སྦེ་ར་ཐོན་ནི་འདུག་ལགས། Water issue has been persistent. The government has also implemented projects to bring irrigation water, but the landscape has been a challenge. Lands are located on top of a hill and the water sources are located below. ཨ་ནི་འདི་མ་པ་ལས་སྐྱེ་མ་ཚུགས་པར་ད་ཨ་ནི་གནས་སྟངས་ཅིག་འདུག་ཟེར་ལགས། The Gup said there is a major plan to bring irrigation water to Meri Tsemo using the same source that was used in the past for irrigation. ཨ་ཙི་ཅིག་ཧེ་མ་བལྟཝ་ད་ལུ་ད་མ་དངུལ་ལེགས་ཤོམ། Earlier, I believe the funding for the project was insufficient. However, we have now allocated adequate funds to ensure its progress. I am not fully aware of the details of the previous project, but it seems there were some lapses and issues with the quality of work. Although irrigation water did not reach the area once, it could not be sustained. ལཱ་འབདཝ་ད་ཨ་ཙི་ཅིག་བག་ཡངས་ཤོར་སོཔ་བཟུམ་ཅིག་སྦེ་ལགས། Farmers say the water shortage has been a long-standing issue. They say if not for the water shortage, they could grow all kinds of crops and vegetables. Now, with the new irrigation project on the horizon, there is a hope. A hope that can once again cultivate paddy and restore their livelihoods. But for now, all they can do is wait, hoping the rains or a reliable solution will one day revive their land and livelihoods. For Kilidim in Chukha, this is Kinley Bida for BBS News. In football, the race for the BOB Bhutan Premier League 2025 title is heating up as the tournament approaches its mid-stage. Defending champions Paro FC have once again proven their dominance, winning all of their seven matches so far. Their unbeaten streak sets them apart, but they are being closely chased by Thimphu City and Transport United, both just 3 points behind but separated by goal difference. With consistent performance and strong coordination on the field, Paro FC has proven unstoppable this season. The defending champions secured another victory in the seventh round, defeating arch rivals Transport United 2-0 at Woochu Sports Arena last Sunday. So far, they have scored 21 goals and conceded only four, giving them the best goal difference in the league at 17. Their solid defensive structure, combined with sharp attacking play, has helped them maintain a perfect record. Falling closely behind are Thimphu City and Transport United, both locked at 18 points from eight matches. In the seventh round, Thimphu City earned a 3-0 victory over Southern City at Changlimithang last Friday. Transport United also overcame Southern City with a 2-0 win last Monday. Continuing their winning form, Thimphu City defeated BFF Academy 3-1 in the eighth round yesterday at Changlimithang Stadium. With this, both Thimphu City and Transport United now have six wins and two losses each. Thimphu City leads on goal difference. Meanwhile, RTC FC is quickly rising in the standings. The team won against BFF Academy 4-0 in their seventh match earlier this month and followed it up with an emphatic 8-1 win over Ugyen Academy this evening. RTC now sits in fourth place with 16 points from eight games. If they maintain this form, they could soon emerge as serious contenders for the top three positions. At fifth place is BFF Academy with 12 points from nine games. They are followed by Ugyen Academy and Southern City, both struggling to find consistency and both carrying negative goal differences. At the bottom end of the table, Tsirang FC, Samtse FC and Tensung FC are battling to avoid the relegation zone. Tensung FC sits at the bottom with just 4 points, while Samtse and Tsirang have 5 and 6 points respectively. With heavy losses and poor defensive records, these teams face a tough road ahead. All teams except Paro FC have completed eight matches each, while BFF Academy, Ugyen Academy and Southern City have already wrapped up their first round with nine games played. With the second half of the season still ahead, the league remains wide open. While Paro FC continues their campaign to defend the title in style, other top contenders are sharpening their strategies to close the gap. For Karma Wangdi, this is Kipchu for BBS News. A recap of our main stories. Government to restrict import of alcohol, tobacco and pan masala from Friday ahead of excise tax rollout. Familiar faces return as PTP and PDP field Tashi Samdup and Phuntsho Dendup for Nubri Tangsipchi by-election. And Paro FC leads with perfect record as Bhutan Premier League title race intensifies midway through season. In the weather forecast, partly to mostly cloudy weather with light rainfall is expected over the country during the next 2 days. And on Friday, mostly cloudy to cloudy weather with light to moderate rainfall is expected across the country. Thunderstorms and wind gusts are also likely over a few places in the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. Maungpa Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025 along with the relevant documents. For further information, please log on to www.sce.edu.bt or call 05365274. The Dzongkhag administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the fifth month to the second day of the sixth month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphu is limited. They seek your cooperation in making this sacred event a safe, respectful, and environmentally responsible experience for all. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, La. To begin with, could you explain some of the types of scams and how each is conducted, La? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know, there are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Nice. You mentioned that rental scam is the most prevalent in the country la. Could you elaborate on how these scams are luring people into such kind of scams la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house ads. So therefore, I think people must ensure that they confirm whether this house is really a, you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes, la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month, maybe. And this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself Are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, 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 there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country ལགས? Well, in this case, about the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions ལགས. Now, to address these scams, what is your department doing, and are authorities monitoring such instances to prevent it from happening ལགས? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that penal code is a 2004 penal code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to this changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report ལགས, directly report this crime ལགས? Well, since police is the main authority that investigates crime, police is the main, you know, place where one should complain about the scam. But you can also report to agencies like the Home Ministry, if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Yes. And sometimes it so can happen that scammers are residing outside the country ལགས། So in that kind of situation, are the law enforcement agencies equipped to investigate and prosecute such scammers ལགས? Let me talk about one typical case that I have dealt myself. Especially, my focus was on the recovery of the money. This particular person had received a call, the WhatsApp call, basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBOB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately, what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues ལགས? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the Consumer Protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation la. So in such incidents, what policies are in place to address such things la? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs. And sometimes There is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams, la. And one clear message to viewers is there's no such thing as easy money, and be careful when it comes to giving away your money, la. Let's stay informed, stay cautious, and stop financial crimes in the country. Thank you for watching. Maungpa Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། Bhutan Build and Trade Conclave 2025 is here. 44 plus top hardware brands and the global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025 along with the relevant documents. For further information, please log on to www.sce.edu.bt or call 05365274. The Dzongkhag administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the fifth month to the second day of the sixth month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphu is limited. They seek your cooperation in making this sacred event a safe, respectful, and environmentally responsible experience for all. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo, welcome to the English news segment of the BBS. I am Pupke. Our main stories tonight. Government to restrict import of alcohol, tobacco and pan masala from Friday, ahead of excise tax rollout. Familiar faces return as PTP and PDP field Tashi Samdup and Phuntsho Dendup for Nubi Tangsibji by-election. And Paro FC leads with perfect record as Bhutan Premier League title race intensifies midway through season. After the Parliament approved the implementation of excise bill starting January next year, the government will impose temporary restrictions on import and distribution of certain controlled goods starting this Friday. These goods include alcohol, pan masala and tobacco. This measure aims to avoid stockpiling and hoarding of these goods by businesses before the new tax takes effect. The interim regulatory measures are to prevent market disruption and hoarding of controlled goods. The Department of Revenue and Customs says importers and distributors will now need import permits for these goods. They can only import and sell limited quantities until November this year. The department will enforce a complete suspension of imports in December. The department says the businesses must ensure that the import in November meet the domestic demand for December. Even locally made alcohol and beer will only be released to verified distributors and retailers with monthly quotas. For individuals, limits will also apply. For example, an individual can only bring in 800 cigarettes or 150 cigars per month for consumption. ཚོང་པ་ཡེ་རེ་ཡེ་ཚེ་ཅིག་གིས། No new businesses will be allowed to enter the market during this period. We will allow only those businesses who have been importing these items in the country so far. ཙམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། Officials say the risk of hoarding is higher with excise tax as it targets specific products like alcohol and tobacco, creating a clear before and after price gap. He says businesses may make profits by stocking up before the tax hike and selling later at higher prices. མི་སེར་མངམ་གིས་ར་ར་ཇི་ནི་གནྡྷ་འདི་བཞེསཔ་མས་པ། Take Rajnigandha, for example. It currently costs around 70 to 80 ngultrum. With excise tax, it may go up to 110. That is why people might try to stock up now and sell later at higher prices. བཞག་སྦེ་དེ་འབད་ནི་གི་ཉེན་ཁ་འདུག་ཟེར། He says these measures will stabilize the market before the new excise law takes full effect next year. Authorities warn that anyone caught hoarding or inflating prices during this transition will lose their import permits and face penalties. The National Assembly adopted the excise tax bill last month, marking a major step in the country's effort to discourage the consumption of harmful or addictive substances and promote healthier and more sustainable choices. Samten Dolkar, BBS News. An elephant that was spotted near Denchi town in Pemagatshel recently is still lingering close to the town. The animal has now begun damaging properties. Last night, it fed on banana trees and toppled a parked motorcycle located above the town. The bike was parked along the roadside just below the owner's house. Although foresters made several attempts to drive the elephant away from the settlement, they were unsuccessful. Officials are planning to relocate the animal away from the town. Foresters are monitoring the situation. Bhutan Tendrel Party has fielded former councillor Tashi Samdup for the upcoming Nubi Tangsibji by-election. He will be up against People's Democratic Party's Phuntsho Dendup. Both the candidates are once again vying for the post on the back of unsuccessful campaigns in the last parliamentary elections. Voters will head to polls once again on 4th September. 53-year-old Tashi Samdrup will represent the opposition party, Bhutan Tendrel Party. Former National Council member Tashi Samdrup holds a Master of Science in Mountain Forestry from the University of Natural Resources and Applied Life Sciences in Austria. He was a candidate for the Druk Thundrel Tshogpa in the last parliamentary elections. And 40-year-old Phuntsho Dendup is the People's Democratic Party's candidate for the upcoming by-election. He holds a Bachelor of Business Administration with a specialization in finance from the Gedu College of Business Studies. Before joining the People's Democratic Party in 2018, he worked as the branch manager of PDPL in Trongsa. According to the Election Commission, the parties should file their nominations by Saturday. The campaign period will begin on Sunday and will end on the morning of 2nd September, which is 48 hours before polls open. The public debate will be organized on 14th August. The National Assembly seat for Nubi Tangsibji constituency in Trongsa became vacant following the resignation of opposition party's MP Tashi Dorji. There are over 4,800 total registered voters in the Nubi Tangsibji constituency. Nubi Tangsibji constituency presents a unique trend. It has been represented twice by the ruling and twice by the opposition parties. Therefore, this by-election is expected to draw close attention from both sides. Kinzang Lhaden, BBS News. Every time a patient swallows a medicine, it is expected to be safe, effective, and properly tested. But across Southeast Asia, that assumption is increasingly under strain. Now, to ensure quality and safety of medicines and equipment, the Southeast Asia Regulatory Network has identified Bhutan as the regional center. Bhutanese officials will receive training and in turn provide capacity building support to other countries within the network. From contaminated oral liquid medicines to substandard antibiotics, the rise in reports of poor quality medical products has triggered new regional reforms. This was shared by the officials from the World Health Organization. Until now, the Southeast Asia Regulatory Network countries have relied on the WHO tools to assess and improve the regulation of manufacturing, distribution, and registration of medicines. Defect or a problem encountered mostly are with regards substandard, although we haven't seen much falsified, but substandard during the manufacturing processes, which we could recognized or maybe identified at the stage of post-market surveillance. He added that having patients exposed to medicines without quality, safety and effectiveness will increase the burden of getting other diseases. During the recent meeting, as Bhutan has been identified as the regional center of excellence for regulatory quality management systems, the Bhutan Food and Drug Authority and the Khesar Gyalpo University of Medical Sciences of Bhutan will collaborate with WHO to get training on improving regulations on quality and safety of medicines. Identifying Bhutan as a regional excellence for regulatory quality management system, it very much gives an opportunity for the Bhutan to further engage in capacity building as well as to get the regulators exposed to any new developments, innovations in terms of regulatory. However, officials said it is not known when the service will officially begin. According to WHO, Bhutan will not only improve its local capacity building, but strengthen regional readiness, one that ensures every medical product reaching the public is trustworthy, traceable, and safe. Namgay Dem for BBS News. Some district roads, previously known as Gewog Center roads, have deteriorated so badly that they are now worse than some farm roads in rural areas. These roads are meant to connect Gewogs to district centers, but the road conditions have drastically declined over the years. The Sergethang District Road in Tsirang is one such example. Today, the road condition is in dire need of maintenance, raising safety concerns. Frustrated road users are calling for urgent improvement. Large and deep potholes cover the entire 12-kilometer stretch of the road, making travel bumpy and unsafe. The worst section lies between the Pungtenchhu Gewog tri-junction and Tashithang Chiwog in Sergethang. In many parts, the blacktop has completely worn off, leaving a surface as rough as an abandoned farm road. More than 300 households in Sergethang Gewog rely on the road, along with residents of Pungtenchhu and parts of Tsirangtoe Gewogs. It is especially important for those traveling to Thimphu via the blacktopped Sergethang-Borichu bypass. ཏེ་སློབ་གྲྭ་ལྟེ་བ་ཡང་རོགས་ཚེ་རིང་སྟོད་ལུ་ང་བཅས་ལག་ལེན་འཐབ་དོ། དེ་ལས་སྨན་ཁང་ཡང་ད་ང་བཅས་ནད་ལ། We send our children to Tsirangtoe Central School and access advanced healthcare services at the Tsirangtoe Hospital. But the poor road condition poses a serious problem. People have to hire Boleros to travel to Tsirangtoe, but we have only limited Boleros in the gewog. གི་དོན་ལས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་སྣུམ་འཁོར་ཆུང་ཀུ་གིས་འདི་རྩ་དང་པོ་ལས་ར་འགྱོ་མི་ཚུགས་ཟེར། The road has developed potholes everywhere and it is very difficult for light vehicles. We have to use the road daily to drop and pick our school-going children from school. Sometimes we have to reverse two or three times and put stones under the tires just to get through. ལམ་འདི་ལགས་གནམ་མེད་ས་མེད་མེདཔ་འགྱོ་ཅི་ལགས། The entire road is damaged. Light vehicles often break down in the middle of the road because of deep potholes. It is a serious issue for us. ཡར་དུམ་མར་དུམ་སྦེ། उतार जानुभन्दा हामीलाई सेर्गेथाङको बाटो। Traveling via Sergethang Gewog is shorter than going through Damphu when we travel to Thimphu. We regularly use this road to transport vegetables, but the road is really bad. An improved road will help us a lot. राम्रो, हामी जनतालाई पनि राम्रो। The road users say the road hasn't seen any major repairs since it was first blacktopped over a decade ago. With road improvement works currently underway along the Tsirangtoe District Road, they are urging the government to extend similar upgrades till Sergethang Gewog Centre. Meanwhile, the Sergethang Gup said the Infrastructure and Transport Minister has agreed to allocate budget to improve the road. As we requested, the minister has verbally agreed to allocate additional budget for the road improvement, but we are not sure when it will be released. Residents of both Sergethang and Pungtenchhu Gewogs are hopeful for the budget. ནམ་གནང་འོང་ག་འདི་ང་བཅས་ཀྱིས་རྩ་དང་པོ་ལས་ར་ཞུ་མི་ཤེས་པས། Sergethang is located over 45 kilometers from the Tsirang district center, making it the farthest from the district's 12 gewogs. Residents say having an improved road would not only ensure smooth ride, but also help connect the gewog with the district headquarters. For Pema Tsewang in Tsirang, Sonam Pem for BBS News. In Bongo Gewog's Merisimu village in Chukha, farmers are grappling with yet another year of hardship as delayed monsoon rains have left paddy fields barren. For decades, farmers have been relying solely on rainfall with no irrigation system in place. The wait for rain has turned into a season of despair in Meritsemo village. Without timely rainfall, their paddy fields have been left dry and empty. Unable to cultivate paddy, some farmers have turned to maize, while others now plant millet and other crops just to make ends meet. Although it rained in recent days, farmers say it's already too late. The crucial planting season has passed, along with their main source of income. ད་ཆུ་དཀའ་ངལ་འདི་ཏེ་ད་ད་ལྟོ་རྐྱངམ་ཅིག་མེན་མས་ལགས། ཧེ་མ་ལས་ར་ཡོད། དུས་ཅི་འདི་ད་མ་པ་ཅིན་ཨ་ནི་ག Water issue is nothing new. It has been persistent. All these lands are for paddy cultivation and we have waited a lot. There has not been enough rain. Usually it rains on time, but this year rainfall is scarce. So we are now planting millet. ཏེ་དུས་ཅི་འདི་མ་པ་ར་མེད་ལགས། ད་ནཱ་མེམ་ཇ་བཙུགས་དོ་ལགས། ང་བཅས་ནཱ་ལུ་ལ་ལུ་ཅིག་གེ་ཛ་ཨ་ནི་སྦེ་ནཱ་མ་ནོ་ཟེར་སི་ཏ་སྦེ་གེ་ཛ་བཙུགས། ལ་ལུ་ཅིག་མེམ་ཇ་བཙུགས་དོ་ལགས། དཀའ་ངལ་འདི་ཏེ་སྦོམ་ཤོས་སྦོམ་ཤོས་ར་ད་ཆུ་འདི་ཨིན་ཏེ་ལགས། ད་ཆུ་འདི་མེད་པ་ཏེ་ད The biggest problem here is water. People are suffering a lot. We depend on rainfall for paddy cultivation, but there is no enough rain this year, so lands have been kept barren. People who can afford will buy rice, and those who don't have money have to work for others to be able to buy rice for consumption. ཆརཔ་རྐྱབ་མ་བཏུབ་པས། ཆུ་ཅིག་ར་ཨིན་དུས་ཏེ་ལོ་ཐོག་ག་ཅི་འབད་རུང་མ་ཚོགས་མི། ད་མེ་རི་ཙི་མོ་གི་འདི་ཆུ་འདི་སྟབས་མ་བདེཝ་འདི་ཨིན་གོང་ལས་ར་དེ་སྦེ་ར་ཐོན་ནི་འདུག་ལགས། Water issue has been persistent. The government has also implemented projects to bring irrigation water, but the landscape has been a challenge. Lands are located on top of a hill and the water sources are located below. ཨ་ནི་འདི་མ་པ་ལས་སྐྱེ་མ་ཚུགས་པས། ད་ཨ་ནི་གནས་སྟངས་ཅིག་འདུག་ཟེར་ལགས། The Gup said there is a major plan to bring irrigation water to Meritsemo using the same source that was used in the past for irrigation. ཨ་ཙི་ཅིག་ཧེ་མ་བལྟཝ་ད་ལུ་ད་མ་དངུལ་ལེགས་ཤོམ། Earlier, I believe the funding for the project was insufficient. However, we have now allocated adequate funds to ensure its progress. I am not fully aware of the details of the previous project, but it seems there were some lapses and issues with the quality of work. Although irrigation water did not reach the area once, it could not be sustained. ལཱ་འབདཝ་ད་ཨ་ཙི་ཅིག་བག་ཡངས་ཤོར་སོཔ་བཟུམ་ཅིག་སྦེ་ལགས། Farmers say the water shortage has been a long-standing issue. They say if not for the water shortage, they could grow all kinds of crops and vegetables. Now, with the new irrigation project on the horizon, there is a hope. A hope that can once again cultivate paddy and restore their livelihoods. But for now, all they can do is wait, hoping the rains or a reliable solution will one day revive their land and livelihoods. For Kinley Dim in Chukha, this is Kinley Bida for BBS News. In football, the race for the BOB Bhutan Premier League 2025 title is heating up as the tournament approaches its mid-stage. Defending champions Paro FC have once again proven their dominance, winning all of their seven matches so far. Their unbeaten streak sets them apart, but they are being closely chased by Thimphu City and Transport United, both just 3 points behind but separated by goal difference. With consistent performance and strong coordination on the field, Paro FC has proven unstoppable this season. The defending champions secured another victory in the seventh round, defeating arch rivals Transport United 2-0 at Woochu Sports Arena last Sunday. So far, they have scored 21 goals and conceded only four, giving them the best goal difference in the league at 17. Their solid defensive structure, combined with sharp attacking play, has helped them maintain a perfect record. Falling closely behind are Thimphu City and Transport United, both locked at 18 points from eight matches. In the seventh round, Thimphu City earned a 3-0 victory over Southern City at Changlimithang last Friday. Transport United also overcame Southern City with a 2-0 win last Monday. Continuing their winning form, Thimphu City defeated BFF Academy 3-1 in the eighth round yesterday at Changlimithang Stadium. With this, both Thimphu City and Transport United now have six wins and two losses each. Thimphu City leads on goal difference. Meanwhile, RTC FC is quickly rising in the standings. The team won against BFF Academy 4-0 in their seventh match earlier this month and followed it up with an emphatic 8-1 win over Ugyen Academy this evening. RTC now sits in fourth place with 16 points from eight games. If they maintain this form, they could soon emerge as serious contenders for the top three positions. At fifth place is BFF Academy with 12 points from nine games. They are followed by Ugyen Academy and Southern City, both struggling to find consistency and both carrying negative goal differences. At the bottom end of the table, Tsirang FC, Samtse FC and Tensung FC are battling to avoid the relegation zone. Tensung FC sits at the bottom with just 4 points, while Samtse and Tsirang have 5 and 6 points respectively. With heavy losses and poor defensive records, these teams face a tough road ahead. All teams except Paro FC have completed eight matches each, while BFF Academy, Ugyen Academy and Southern City have already wrapped up their first round with nine games played. With the second half of the season still ahead, the league remains wide open. While Paro FC continues their campaign to defend the title in style, other top contenders are sharpening their strategies to close the gap. For Karma Wangdi, this is Kipchu for BBS News. A recap of our main stories. Government to restrict import of alcohol, tobacco and pan masala, excise tax rollout. Familiar faces return as PTP and PDP field Tashi Samdup and Phuntsho Dendup for Nubi Tangsibji by-election. And Paro FC leads with perfect record as Bhutan Premier League title race intensifies midway through season. In the weather forecast, partly to mostly cloudy weather with light rainfall is expected over the country during the next 2 days. And on Friday, mostly cloudy to cloudy weather with light to moderate rainfall is expected across the country. Thunderstorms and wind gusts are also likely over a few places in the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. Mahongpo Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025 along with the relevant documents. For further information, please log on to www.sce.edu.bt or call 05365274. The Dzongkhag administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the 5th month to the 2nd day of the 6th month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphu is limited. They seek your cooperation in making this sacred event a safe, respectful, and environmentally responsible experience for all. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, La. To begin with, could you explain some of the types of scams and how each is conducted, La? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know. There are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Yes. You mentioned that rental scam is the most prevalent in the country la. Could you elaborate on how these scams are luring people into such kind of scams la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house ads. So therefore, I think people must ensure that they confirm whether this house is really a you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe. And this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, about the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that penal code is a 2004 penal code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to these changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report la, directly report this crime la? Well, since police is the main authority that investigates crime, police is the main, you know, place where one should complain about the scam. But you can also report to agencies like the Home Ministry if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Yes. And sometimes it so can happen that scammers are residing outside the country ལགས། So in that kind of situation, are the law enforcement agencies equipped to investigate and prosecute such scammers ལགས? Let me talk about one typical case that I have dealt myself. Especially my focus was on the recovery of the money. This particular person had received a call, the WhatsApp call basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBOB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues ལགས? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the consumer protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation la. So in such incidents, what policies are in place to address such things la? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, you do not, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs, and sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams ལགས། And one clear message to viewers is there's no such thing as easy money, and be careful when it comes to giving away your money ལགས། Let's stay informed, stay cautious, and stop financial crimes in the country. Thank you for watching. Maungpa Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025, along with the relevant documents. For further information, please log on to www.sce.edu.bt or call 05365274. The Dzongkhag administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the fifth month to the second day of the sixth month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphug is limited. They seek your cooperation in making this sacred event a safe, respectful, and environmentally responsible experience for all. It has come to our attention that individuals are using BBS news and program content on their personal social media platforms. Reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. ངེ་གི་མདའ་འདི་བཏང་པ་ཅིན་མ་ཕོག་མི་འདི་གཅིག་ར་ཨིན་ཟེར་མས། ཨ་ནི་ཀི་རུ་སི་ལུང་ལུ་ངེ་གི་མདའ་འདི་མི་ཕོག་ཟེར་མས། ཀི་རུ་སི་ལུང་ལུ་ངེ་གི་མདའ་འདི་ཕོག་མི་ཚུགས་ཟེར་མས། དེ་མེན་པར་ངེའི་མདའ་འདི་གིས་འགྲན་ཟླ་འབད་ཚུགས་མི་གི་ཕུད་རྡོག་ཅིག་ར་མེད་ཟེར་སླབ་མས་ལགས། དེ་འབད་ནི་འདི་གིས་ཁྱེད་ཆུ་ཕར་གྱི་ལོགས་ཀྱི་ཨ་ནུ་ཟེརཝ་ད་ལུ་ང་བཅས་ར་གི་ནུ་གཅུང་ལུ་གི་གཅེས་མིང་གིས་ཨིན་ཨ་ནུ་ཟེར་མི་འདི། ཏེ་ཕོ་རྒནམ་ནང་ནུ་གཅུང་ཟེར་ཅིག་ཏེ་ཡང་ན་ཨ་ནུ་ཟེར་མི་འདི་ཨ་ལུ་ལུ་སླབ་མས། ད་ཁྱེད་ཆུ་ཕར་གྱི་ལོགས་ལུ་སྡོད་མི་གི་ཨ་ལུ་ཆ་ཁྱབ་ཟེར་སླབ་མས་ལགས། མདའ་ཅིག་ད་རིས་ང་གིས་རྐྱབ་གེ་སྨ་རེ་ཟེར་མས། ནཱ་ཉན་ཤིག་ནཱ་ལྟ་ཤིག་ཟེར་མས། ཁྱེད་མདའ་ཅིག་རྐྱབ་ནི་ཟེར་མས། ཐང་རྩེ་གཡུ་འབྲུག་ང་གིས་རྐྱབ་གེ་ཟེར་སླབ་མས་ལགས། ད་ང་གིས་མདའ་ཅིག་རྐྱབ་ནི་ཨིན་ཟེར་མས། ཆུ་ཕར་གྱི་ལོགས་ལུ་སྡོད་མི་ཁྱེད་ར་གླིང་གི་དཔའ་བརྟུལ་ཆ་ཁྱབ་ཀྱིས་སྦ་ཅིག་གཏད་ད་ཟེར་སླབ་མས། སྦ་ཅིག་གཏད་འོང་པ་ཅིན་ཁྱེད་ཀྱིས་སྦ་ཅིག་གཏད་ད་ཟེར་སླབ་མས་ལགས། ངེ་གི་མདའ་འདི་ནམ་མཁའི་སྟོང་མི་གི་སྦུག་ལུ་མདའ་འདི་མི་རྐྱབ་ཟེར་སླབ་མས། ངེ་གི་མདའ་འདི་ནམ་མཁའ་ལུ་རྐྱབ་པ་ཅིན་ངེ་གི་མདའ་གི་སྦ་འདི་ནམ་མཁའ་ཡོད་མི་གི་རྐངམ་འདི་ཚུ་ཨིན་མས་ཟེར་སླབ་མས། དེ་འབདཝ་ད་ལུ་མདའ་འདི་རྐྱབ་པ་ཅིན་ནམ་མཁའ་ཡོད་མི་གི་རྐངམ་འདི་